ཙན་དན་བཀོད་པའི་རྒྱལ་ཁང་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཐེམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། དགེ་ལེགས་ཕུག་ཁྲོམ་སྡེ་ནང་ཨ་རྟག་འབད་བ་ཅིན་དུས་ཚོད་ཨ་ནེ་ཅིག་ཁར་འཐུང་ཆུ་མ་ལང་མི་དཀའ་ངལ་ཐོན་དོ་ཡོདཔ་ད་ཏེ་དེ་ཡང་མ་འོངས་གཙང་ཆུ་གི་ལེགས་བཅོས་ཁང་དང་དཔག་ཚ་ཆུ་འདི་གནམ་དགུན་སྐམ་མི་འདི་གིས་ཨིན་མས། ཨིན་རུང་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་ཡང་སེམས་དགའ་སྟེ་འདུག། དགེ་ལེགས་ཕུག་ཆུའི་ལས་འགུལ་འདི་ཧེ་མའི་ཟླཝ་ནང་སྒོ་འབྱེད་གནང་ཡོདཔ་ད་ད་རེས་ལས་འགུལ་འདི་གིས་དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་མི་རློབས་ལྷགཔ་ཅིག་ལུ་ཆུ་བཀྲམ་དོ་ཡོདཔ་ཨིན་མས། ད་རེས་ཆུ་འདི་རྒྱུན་མ་ཆད་པར་བཀྲམ་དོ་ཡོདཔ་ལས་དམིགས་བསལ་གྱིས་ར་ཟ་ཁང་གི་ཚོང་ལཱ་ཚུ་ཐོགས་ཆགས་ག་ནི་ཡང་མེད་པར་འབད་ཚུགས་དོ་ཡོདཔ་མ་ཚད་མི་ཚུ་གིས་ཡང་གཙང་སྦྲ་འཕྲོད་བསྟེན་ཚུ་བསྟེན་ཚུགས་ཏེ་འདུག། ཏེ་ཨ་རྟག་འབད་བ་ཅིན་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་དོ་ཡོདཔ་ད་དེ་ཡང་ཆུའི་རྐ་ཚུ་སྐམ་དོ་ཡོད་པའི་ཁར་ཁྲོམ་སྡེའི་ཆུ་རྫིང་ནང་ལས་ཡང་ཆུ་ལངམ་སྦེ་བཀྲམ་མི་ཚུགས་དོ་ཡོདཔ་ཨིན་མས། ནཱ་ལས་ཕར་མི་རློབས་ཀྱི་གྱངས་ཁ་ཡང་ཏེ་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཆུ་གི་ལས་འགུལ་གྱིས་ཏེ་གནམ་མེད་ས་མེད་ཕན་སྦོམ་ར་ཐོགས་འོང་ཟེར་ཞུ་ནི་ཨིན་ལགས། ད་མི་རློབས་ཀྱི་ཅིག་འབད་བ་ཅིན་ཏེ་ཧ་ལམ་ད་རེས་ང་བཅས་ཡར་ཕུ་ལ་རི་གི་ཆུ་གི་ཏེ་གི་འབད་བ་ཅིན་མི་རློབས་60,000་དེ་ཅིག་ཏེ་ཕན་ཐོགས་འོང་ཟེར་ཞུ་ནི། དེ་ལས་ང་བཅས་ར་གི་ཡར་པ་སངས་ཆུ་དེ་ལས་ནཱ་བོར་ཝེལ་གྱི་འབད་བ་ཅིན་ཏེ་མི་རློབས་གྱངས་ཁ་23,000་དེ་ཅིག་གི་ཏེ་ལང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ཆུ་མ་ལང་པའི་དཀའ་ངལ་འདི་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ཚུ་ནང་ཡང་ཐོན་དོ་ཡོདཔ་ལས་ཆུའི་ལས་འགུལ་འདི་གིས་ཁོང་ལུ་ཕན་ཐོགས་པའི་རེ་བ་འདུག། ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཕན་སྦོམ་ར་ཐོགས་ནི་མས། ཚོས་གཞི་ནང་བླུག་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཆུ་དགོ་པས། ཨིན་རུང་ད་རེས་ཆུ་མ་ལང་པའི་དཀའ་ངལ་ཡོད། དཀའ་ངལ་གནམ་མེད་ས་མེད་སེལ་བའི་དོན་མཐོང་ལ་ལ་གནང་ནི་དེ་ལགས། ཁྲོམ་སྡེ་གི་ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས། གནམ་བྱཱར་ལུ་ཆུ་དུང་ཚུ་ཆུ་རུད་ཀྱིས་ཆག་འབག་དོ་ཡོདཔ་མ་ཚད་རག་རོག་ཚུ་གི་འོག་ལུ་ཚུདཔ་ལས་ཆུ་གཙང་ཏོག་ཏོ་སྦེ་མི་འོང་པས། དེ་ལུ་དགེ་ལེགས་ཕུག་ཁྲོམ་དཔོན་གྱིས་བཀོད་མི་ནང་ཡིག་ཚང་གི་ཁ་ཐུག་ལས་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ནང་ལུ་ཡང་ཆུ་བཀྲམ་ནི་གི་ལཱ་འགོ་འདྲེན་དོ་ཡོདཔ་ཨིན་མས། ཨིན་རུང་ཆུ་དུང་བཙུགས་ནི་གི་ལཱ་ཚུ་རྒེད་འོག་ཡིག་ཚང་གིས་འབད་དགོ་ཟེར་ཨིན་མས། ཏེ་དགེ་ལེགས་ཕུག་གི་ཆུའི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་375་བཏང་སྟེ་འགོ་འདྲེན་འཐབ་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་རྫོང་ཁག་པ་སྤང་དྲུང་ཁག་གི་མི་སེར་ཚུ་ལུ་ཚོད་བསྲེ་གི་ལཱ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མི་དང་བསྟུན་ཏེ་ལོ་10་དེ་ཅིག་གི་ཧེ་མ་རྒེད་འོག་བཞི་གི་མི་སེར་ཚུ་གིས་གནམ་དགུན་གྱི་ཚོད་བསྲེ་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་ལུང་ཕྱོགས་འདི་ནང་ཚོད་བསྲེ་ཁྲོམ་ལེགས་ཤོམ་ཅིག་མེདཔ་ལས་ཏེ་ཞིང་ལཱ་འབད་མི་ཚུ་གིས་མ་དོ་བར་གཞན་མི་ཚུ་ལུ་ཡང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ད་རེས་པན་སྦང་ལུ་ཚོད་བསྲེ་ཁྲོམ་ཅིག་མེདཔ་ལས་མི་ཚུ་གིས་ཚོད་བསྲེ་ཚུ་ཉོ་ནི་གི་དོན་ལུ་པན་སྦང་ཁྲོམ་ཁར་ཡོད་པའི་ཚོང་ཁང་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། ཨིན་རུང་མི་ཚུ་གིས་སླབ་མི་ནང་ཚོད་བསྲེ་སྤ་རེ་སྤོ་རེ་ཚུ་རྐྱངམ་ཅིག་མ་གཏོགས་ཧོ་ཆོབ་ཆོབ་ཚུ་མི་ཐོབ་དོ་ཡོད་པའི་ཁར་གོང་ཚད་ཡང་མཐོ་སུ་ཅིག་སླབ་མས་ཟེར་བཤད་ཅི། ཚོད་བསྲེ་འདི་པན་སྦང་འདི་ཕེ་རེཤ་སྦེ་ནམ་ཡང་མི་ཐོབ་པས་ཞུ་ནི་ལགས། ག་དེམ་ཅིག་འབད་ནཱ་ལུ་ཚོད་བསྲེ་བཙུགས་ནི་གི་ཨ་ནི་བཙོང་ནི་གི་ས་གོ་ཅིག་ཚོད་བསྲེ་ཁྲོམ་ཅིག་བཙུགས་པ་ཅིན་འདི་གནམ་མེད་ས་མེད་ང་བཅས་གཞུང་གཡོགཔ་དང་ནཱ་ལས་ད་ཚོང་པ་ག་ར་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ས་གོ་ལེགས་ཤོམ་ཅིག་མེད་པ་འབད་ཞིནམ་ལས་རོགས་བཙོང་མི་འདི་ཚུ་ལུ་ཨ་ཙི་ཅིག་བྱ་སྟབས་མ་བདེཝ་ཅིག་འདུག་ཟེར་མནོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་རོགས་གཡུས་ཁ་གི་འདི་ཚུ་གིས་གཡུས་ཁ་གི་སེམས་ཅན་འདི་ཚུ་འབག་འོངམ་ད་ལུ་ནཱ་ས་ལེགས་ཤོམ་སྦེ་སྡོད་སྦེ་བཙོང་ནི་གི་ས་གོ་ཅིག་མེདཔ་ད་ལུ་རོགས་བཙོང་ས་གི་ཨ་ནི་པོའིནཊ་ཅིག་མེད་ཞིནམ་ལས་ག་ཏེ་ཆ་ནི་མ་ཤེས་པར་ཨ་ནི་ཚུ་མགུ་འཐོམས་ཏེ་ཡོད་ཟེར་ཞུ་ནི། ས་མ་ནང་ང་བཅས་ནཱ་སྨོ་ལགས་དཀའ་ངལ་ཐོན་ནི་ཡོད་པ་ལགས། བཙོང་ནི་ཊའིམ་ནང་ང་བཅས་སབ་ཇི་ཕེ་རེཤ་མི་ཐོབ་པ་ལགས། ཚོད་བསྲེ་ཁྲོམ་ཅིག་མེད་པའི་སྒང་ལས་ཞིང་ལཱ་འབད་མི་ཚུ་ཚོད་བསྲེ་གི་ལཱ་ཚུ་འབད་ནི་ལས་སེམས་ཤུགས་ཉམས་ཏེ་འདུག། མི་ཚུ་གིས་སླབ་མི་ནང་པན་སྦང་འདི་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་འགྱོ་སའི་སྦུག་ལུ་ར་ཆགས་ཏེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་སྦོམ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དྲུང་ཁག་ཡིག་ཚང་དང་འཁྲིལཝ་ད་ད་རེས་ཡིག་ཚང་གི་ཁ་ཐུག་ལས་པན་སྦང་ལུ་ཚོད་བསྲེ་ཁྲོམ་རྐྱབ་ནི་གི་ལཱ་འགོ་མེད་ཟེར་ཨིན་མས། ཏེ་ཡིག་ཚང་གིས་བཀོད་མི་ནང་ག་དེམ་ཅིག་སྦེ་ཁྲོམ་གསརཔ་གི་འཆར་གཞི་འདི་འགོ་འདྲེན་འཐབ་པ་ཅིན་རྐྱངམ་ཅིག་ཚོད་བསྲེ་ཁྲོམ་འདི་རྐྱབ་ཚུགས་ནི་མས་ཟེར་བཤད་ཅི། ད་རེས་པན་སྦང་དྲུང་ཁག་ནང་སྡོད་མི་མི་རློབས་སྟོང་ཕྲག་གཉིས་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མི་སྡེ་ནང་ཕན་ཐོགས་པའི་ལཱ་རེ་འབད་ཚུགསཔ་ད་ཏེ་རང་ལུ་དགའ་བ་དང་ངལ་རངས་སྦོམ་བྱུངམ་མ་ཚད་ཏེ་རང་ལུ་འོང་འབབ་ཀྱི་གཞི་མེད་དེ་འབད་ཚུགས་རུང་ཏེ་ཕན་བཏགས་ཚུགསཔ་ད་ཧེང་སྐལ་ར་བསམ་རྫོགས་ཚུགསཔ་ཨིན་མས། ཏེ་འཐུས་མི་230 ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་ཏེ་མི་སྡེའི་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་གཞོན་ཚུ་གི་སེམས་མཐུན་ཞི་བདེ་ཞབས་ཏོག་ཟེར་མི་གི་སྡེ་ཚན་འདི་མི་སྡེ་ཉམ་ཆུང་ཚུ་ལུ་ཆ་རོགས་འབད་ནི་གི་དོན་ལུ་ན་ཧིང་བཟོ་ཡོདཔ་ད་ཏེ་དེ་ཡང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ལུ་བཀོད་དོ་བཟུམ་ཅིག་སྦེ་ཨིན་མས། འཐུས་མི་གི་གྲངས་སུ་སྐྱེས་ལོ་15 འབད་མི་ཚུ་ཡང་ཡོདཔ་ད་ཁོང་ཆ་ཁྱབ་རྒྱལ་ཁབ་ནང་འཁོད་ལུ་ཁ་འཐོར་ཏེ་ཡོདཔ་ཨིན་མས། ཏེ་འཐུས་མི་ཚུ་གི་བར་ན་མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་སྦེ་འབྲེལ་བ་འཐབ་ཨིན་མས། སྡེ་ཚན་འདི་གིས་སྐྱིད་སྡུག་ཕོག་སྟེ་ཡོད་མི་ཚུ་ལུ་ཕན་བཏགས་ནིའི་དོན་ལུ་མ་དངུལ་བསྡུ་ནི་ལས་འགོ་བཙུགས་ཁྱིམ་རྐྱབ་ནི་གི་ལཱ་ཚུ་འབདཝ་ཨིན་མས། སྡེ་ཚན་འདི་གིས་ཕན་ཐོགས་པའི་ལཱ་འབད་མི་ཚུ་གི་གྲས་ལས་གཅིག་འདི་ཨམ་སྲུ་རྒན་ཤོས་ཅིག་ལུ་ཁྱིམ་བཅོ་ཁ་རྐྱབ་བྱིན་མི་དང་མི་ལུ་དགོས་མཁོ་ཆེ་བའི་ཅ་ཆས་ཚུ་བྱིན་མི་འདི་ཨིན་མས། ཁ་ཙ་ཁ་ཉིནམ་སྡེ་ཚན་འདི་གིས་ཨའི་ཅིག་ལུ་ཐིམ་ཕུག་ལུ་སྡོད་དེ་སྨན་ཁང་ནང་ནདཔ་སྦེ་ཡོད་མི་མོ་རའི་བུམོ་འདི་བལྟ་ཚུགས་པའི་ཐབས་ལམ་བསྒྲིགས་ཡོདཔ་ཨིན་མས། དེ་བཟུམ་མའི་ལཱ་དང་ལས་རིམ་འགོ་འདྲེན་འཐབ་མི་སྡེ་ཚན་འདི་རྐྱངམ་ཅིག་མེན་རུང་སྡེ་ཚན་འདི་གིས་ལཱ་འབད་ཐངས་མ་འདྲཝ་ཟེར་རུང་ཁོང་རའི་ལཱ་དང་ལས་རིམ་ཚུ་མི་སྡེ་བརྡ་བརྒྱུད་ནང་མ་བཙུགས་པར་བཞག་ནི་འདི་ཨིན་མས། དེ་ཡང་ཁོང་གི་ཆ་རོགས་སྦེ་ཡོད་མི་ཚུ་གི་ངོ་དང་མིང་ཉེན་སྲུང་འབད་དེ་བཞག་ཐབས་ལུ་ཨིན་མས། ད་ངོ་མ་ར་ང་བཅས་ར་སྡེ་ཚན་གྱི་འཐུས་མི་འདི་ཚུ་གིས་ཏེ་མ་དངུལ་ལས་བརྟེན་ལཱ་འབདཝ་ལས་བརྟེན་ཏེ་ད་ལས་ཕར་ང་བཅས་ར་སྡེ་ཚན་ནང་གི་ཏེ་འཐུས་མི་གི་གྱངས་ཁ་འདི་ཏེ་ག་དེ་ཡར་སེང་འབད་ཚུགསཔ་ཅིག་འབད་ནི་ཅིག་ཏེ་དམིགས་གཏད་ཅིག་འདི་ཨིན་ཟེར་ཞུ་ནི་ཨིན། ད་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མངམ་སྦེ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྡེ་ཚན་ནང་ལུ་རྒྱབ་སྐྱོར་འབད་མི་ཡང་མངམ་ཐོན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྡེ་ཚན་གྱིས་མགྱོགས་པ་ར་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྡེ་ཚན་གྱི་ཝེབ་སའིཊ་ཅིག་ཡང་ཏེ་མགྱོགས་སུ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ཨིན། སེམས་མཐུན་ཞི་བདེ་ཞབས་ཏོག་སྡེ་ཚན་གྱི་སྐོར་ལས་ཧ་གོ་མི་ཚུ་གིས་སླབ་མི་ནང་སྡེ་ཚན་འདི་ན་གཞོན་ག་ར་གིས་དཔེ་ལྟ་བཏུབ་པའི་སྡེ་ཚན་ཅིག་ཨིནམ་སྦེ་བཤད་ཅི། ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་འབྲུག་གཞུང་ལས་ཐོབ་ཐང་མེད་དེ་ར་འབད་རུང་ཁོང་ར་གིས་ཕར་ལས་ཚུར་ལས་རྒྱབ་སྐྱོར་འཚོལ་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ་ཏེ་སྦེ་ཁོང་གིས་མི་སྡེ་ལུ་ཕན་མི་གི་ཕྱག་ལཱ་ཙང་ཙ་ར་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ལས་གནམ་མེད་ས་མེད་ཕན་ཐོགས་ཤོས་ཅིག་ག་ཅི་ར་མཛད་གནང་ཡི་ཟེར་ཞུ་བཟུམ་ཅིག་འབད་བ་ཅིན་ང་བཅས་ཆུ་ཁ་རྫོང་ཁག་སློབ་གྲྭ་ནང་ཆུ་ཁ་རྫོང་ཁག་གི་འོག་ལུ་ཡོད་པའི་སྤ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཞན་མི་བཟུམ་སྦེ་ར་སྡེ་ཚན་འདི་ལུ་ཡང་སྟབས་མ་བདེཝ་ཚུ་བྱུང་དོ་ཡོདཔ་ཨིན་མས། སེམས་མཐུན་ཞི་བདེ་ཞབས་ཏོག་འདི་ང་བཅས་ན་གཞོན་གྱི་སྡེ་ཚན་སྦེ་ད་ཨིན་ནི་ན་གཞོན་གྱི་སྡེ་ཚན་སྦེ་དེ་འབདཝ་ད་ང་བཅས་མི་སྡེ་གོང་འཕེལ་གྱི་ལྟ་བ་བཟུམ་ཅིག་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་སེམས་མཐུན་ཞི་བདེ་ཞབས་ཏོག་ནང་ད་ལྟོ་ན་གཞོན་200 ལྷགཔ་ཅིག་ཡོད། ཏེ་ང་བཅས་སྡེ་ཚན་ནང་ལུ་ང་བཅས་ར་ན་གཞོན་ཚུ་གི་སྦུག་ལུ་ར་ཏི་རུ་བསྡུ་སྟེ་གིས་སྦེ་ཏེ་ང་བཅས་མི་སྡེ་གི་དཀའ་ངལ་འདི་ག་ར་ང་བཅས་མི་གིས་ར་བཟོ་བཟོཝ་འབད་ནི་འདི་གིས་ང་བཅས་མི་གིས་ར་སེལ་ཚུགསཔ་ཟེར་བའི་གི་ལྟ་བ་གི་ཐོག་ལུ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། One big challenge that we are facing right now is many of our members are not earning at the moment. ད་རེས་ང་བཅས་ལུ་སྟབས་མ་བདེཝ་སྦོམ་ཤོས་ར་འཐུས་མི་ཚུ་ག་ར་འོང་འབབ་མེད་མི་ཨིན། དེ་གུ་ང་བཅས་ཀྱིས་ལས་འགུལ་ཚུ་མི་སྡེ་ནང་ཧ་གོ་ཚུགསཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ། དེ་ཡང་མི་སྡེ་ལུ་ཕན་བཏགས་ནི་པར་རྐྱབ་མི་ཚུ་གིས་ཡང་མ་དངུལ་གྱི་གྲོགས་རམ་འབད་དོ་འོང་ཟེར་མནོཝ་མས། Projects are being visible to the community so that people who are actually trying to help སྟབས་མ་བདེཝ་དེ་སྦེ་ཡོད་དེ་འབད་རུང་སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་ལས་འགུལ་ཁག་18འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་སྲི་ཞུ་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་6དང་སྐར་མ་25ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལྟོ་ར་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ལྷ་མོའི་འཛིན་ཁང་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་འཛིན་ཁང་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེ་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་ཨིན་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15 སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆང་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024 སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469་ཀླད་ཀོར་23གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱིམ་ནང་བཟོ་བཏུབ་མི་ཙེམ། བཟོ་ཐངས་དང་རྩེད་ཐངས། ཨོམ་སོ་གི་ཙེམ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་ཙེམ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་ཙེམ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སོ་གི་ཙེམ་བཟོ་ནི་ཨིན། ཙེམ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སོ་གཅིག། ཨོམ་སོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་ཙེམ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་ཙེམ་ནི་གི་དོན་ལུ་ཁབ་དང་སྐུདཔ། དང་པ་ར་ཙེམ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སོ་འདི་གུ་ཙེམ་ནི་ར་ཨིན། སྒྲིང་སྒྲི་སྦེ་ཙེམ་གནང་། ཏེ་ནོངས་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། ཙེམ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་ཙེམ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་ཙེམ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སོ་གི་ཙེམ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་ཙེམ་འདི་གི་ཐོག་ལས་ཡིབ་ནི་དང་འཚོལ་ཐོབ་ནི་ཡང་རྩེད་བཏུབ། མཇུག་ར་ཙེམ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་ཙེམ་དེ་ཚུ་ཡང་ཐེ་ཐེ་ར་འཁྱུ་གནང་། ང་བཅས་ཀྱིས་ཙེམ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔྱེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་རའི་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་སྐྱོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་སྐྱོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་པ་སྦེ་དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེས་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་ཅིག་འབད། གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལས་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་རྟག་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག་སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི་སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི་དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི་ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིག་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་འདི་ལུ་སྙིང་རྗེ་བའི་སྒོ་ལས་འདི་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ས་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་གཅིག་གོ་བ་ལེགས་ཤོམ་ཅིག་ལེན་ཏེ། ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅི་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་རྫིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད་ཟེར། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ་ལྟེ་བ་ལས་ཐོན་ཐོནམ་སྦེ་ཨིན་ཟེར་སླབ་སྟེ་མི་ཚུགས། ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲན་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡང་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ས་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་འགྲེང་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་ཏེ་ཁ་རྒྱ་ཚམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་ཏེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབས་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་ས་ཕབ། དྲིམ་ཚར་གཅིག་ཁུང་སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཡ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོཝ་ད་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ། གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་འདི་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལུས་པ་ཅིན་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལ་རྐྱབ་ལྟོ་ཡི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚ་སྦེ་ཏེ་ལྟོ་ཅིག་སྤུས་ཚ་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་སོང་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལཱ་འབདཝ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་འཕྲུལ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མདོ་ཆེན་གཅིག་དང་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་གཅིག་འཆར་གཞི་འགོ་དཔོན་གོངམ་གཅིག་ཞིབ་འཚོལ་པ་གཅིག་ལེགས་སྦྱར་བ་གསུམ་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བདག་སྐྱོང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999དང་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་བཅད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་འགྱོ་སྟངས་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་འགྱོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་འགྱོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་འགྱོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་དགེ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་14སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་གྲོལ་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཇའི་ཀོང་སྒྲོལ་མ་ལྷ་ཁང་གིས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་དེ་ཡང་སྤྱི་ཟླ་དང་པའི་སྤྱི་ཚེས་29ལུ་ཇའི་ཀོང་སྒྲོལ་མ་ལྷ་ཁང་ལས་འགྱོ་ནི་དང་སྤྱི་ཚེས་30ལུ་བོདྷ་ག་ཡ་ལུ་ལྷོད་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་31ལས་སྤྱི་ཟླ་གཉིས་པའི་སྤྱི་ཚེས་4ཚུན་འཛམ་གླིང་ཞི་བདེའི་མ་ཎི་དུང་ཕྱུར་སྨོན་ལམ་ཆེན་མོ་འགོ་འདྲེན་འཐབ་ནི། སྤྱི་ཚེས་5ལུ་རཱཇ་གིར་ནཱ་ལེནྡྲ་ཚ་ཆུ་དང་སོ་ན་བན་དར་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་6ལུ་ལོག་བཱསི་ཀྱི་ཐོག་ལས་ཇའི་ཀོང་ལུ་ལྷོད་འོང་ཟེར་ཨིན་མས། ཇའི་ཀོང་ལས་བོདྷ་ག་ཡ་ཚུན་བཱསི་ཀྱི་འཐུས་ཡང་དངུལ་ཀྲམ་2400དང་བཟའ་འཐུང་དང་སྡོད་གནས་ཀྱི་དོན་ལུ་དངུལ་ཀྲམ་2100ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་91973333149གཅིག་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཅིག་དང་ཁྱིམ་སྲུངཔ་ཡང་ན་འཆམ་འཆམ་མི་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་དང་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt གི་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེམ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2022ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེམ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་672,012,350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2,072,350དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779-8-8-8དང་7775-7171དེ་ལས་7746-681ནང་ལུ་འབྲེལ་བ་འཐབ་གནང་ཟེར་མས། སྣུམ་འཁོར་བཱས་ཀྱི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱས་ཀྱི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར་སྐུ་ཆེམ་གྱི་སྣུམ་འཁོར་མེ་གསད་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱས་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱས་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱས་ཀྱི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱས་ཀྱི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱས་ཀྱི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱས་ཀྱི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱས་ཀྱི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ཁྲོམ་སྡེ་ནང་དགུན་ཨ་རྟག་ར་འཐུང་ཆུ་མ་ལང་པའི་དཀའ་ངལ་ཐོན་མི་དེ་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། འཐུས་མི་230ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེ་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་ཁྲོམ་སྡེ་ནང་ཨ་རྟག་འབད་བ་ཅིན་དུས་ཚོད་ཨ་ནེ་ཅིག་ཁར་འཐུང་ཆུ་མ་ལང་མི་དཀའ་ངལ་ཐོན་དོ་ཡོདཔ་ད་ཏེ་དེ་ཡང་མའོ་གཙང་ཆུ་གི་ལེགས་བཅོས་ཁང་དང་པ་ས་ཆུ་འདི་གནམ་དགུན་སྐམ་མི་འདི་གིས་ཨིན་མས། ཏེ་ཨིན་རུང་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། དགེ་ལེགས་ཕུག་ཆུའི་ལས་འགུལ་འདི་ཧེ་མའི་ཟླཝ་ནང་སྒོ་འབྱེད་གནང་ཡོདཔ་ད་ད་རེས་ལས་འགུལ་འདི་གིས་དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་མི་རློབས་སྟོང་ཕྲག་10ལྷགཔ་ཅིག་ལུ་ཆུ་བཀྲམ་དོ་ཡོདཔ་ཨིན་མས། ད་རེས་ཆུ་འདི་རྒྱུན་མ་ཆད་པར་བཀྲམ་དོ་ཡོདཔ་ལས་དམིགས་བསལ་གྱིས་ར་ཟ་ཁང་གི་ཚོང་ལཱ་ཚུ་ཐོགས་ཆགས་ག་ནི་ཡང་མེད་པར་འབད་ཚུགས་དོ་ཡོདཔ་མ་ཚད་མི་ཚུ་གིས་ཡང་གཙང་སྦྲ་འཕྲོད་བསྟེན་ཚུ་སྟོན་ཚུགས་ཏེ་འདུག། ཏེ་ཨ་རྟག་འབད་བ་ཅིན་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་དོ་ཡོདཔ་ད་དེ་ཡང་ཆུའི་རྐ་ཚུ་སྐམ་དོ་ཡོད་པའི་ཁར་ཁྲོམ་སྡེའི་ཆུ་རྫིང་ནང་ལས་ཡང་ཆུ་ལངམ་སྦེ་བཀྲམ་མི་ཚུགས་དོ་ཡོདཔ་ཨིན་མས། ནཱ་ལས་ཕར་མི་རློབས་ཀྱི་གྱངས་ཁ་ཡང་ཏེ་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཆུ་གི་ལས་འགུལ་གྱིས་ཏེ་གནམ་མེད་ས་མེད་ཕན་སྦོམ་ར་ཐོགས་འོང་ཟེར་ཞུ་ནི་ཨིན་ལགས། ད་མི་རློབས་ཀྱི་ཅིག་འབད་བ་ཅིན་ཏེ་ཧ་ལམ་ད་རེས་ང་བཅས་ཡར་ཕུ་ལ་རི་གི་ཆུ་གི་ཏེ་གི་འབད་བ་ཅིན་མི་རློབས་སྟོང་ཕྲག་60དེ་ཅིག་ཏེ་ཕན་ཐོགས་འོང་ཟེར་ཞུ་ནི། དེ་ལས་ང་བཅས་ར་གི་ཡར་པ་སངས་ཆུ་དེ་ལས་ནཱ་བོར་ཝེལ་གྱི་འབད་བ་ཅིན་ཏེ་མི་རློབས་གྱངས་ཁ་སྟོང་ཕྲག་23དེ་ཅིག་གིས་ཏེ་ལང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ཆུ་མ་ལང་པའི་དཀའ་ངལ་འདི་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ཚུ་ནང་ཡང་ཐོན་དོ་ཡོདཔ་ལས་ཆུའི་ལས་འགུལ་འདི་གིས་ཁོང་ལུ་ཕན་ཐོགས་པའི་རེ་བ་འདུག། ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཕན་སྦོམ་ར་ཐོགས་ནི་མས། ཚོས་གཞི་ནང་བླུག་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཆུ་དགོ་པས། ཨིན་རུང་ད་རེས་ཆུ་མ་ལང་པའི་དཀའ་ངལ་ཡོད། དཀའ་ངལ་གནམ་མེད་ས་མེད་སེལ་བའི་དོན་མཐོང་ལ་ལ་ནང་ནས་དེ་ལ། ཁྲོམ་སྡེ་གི་ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས། གནམ་བྱཱར་ལུ་ཆུ་དུང་ཚུ་ཆུ་རུད་ཀྱིས་ཆག་འབག་དོ་ཡོདཔ་མ་ཚད་རག་རོག་ཚུ་གི་འོག་ལུ་ཚུདཔ་ལས་ཆུ་གཙང་ཏོག་ཏོ་སྦེ་མི་འོང་པས། རྙོག་མ་ལ་ལ་མཐུག་པོ་ར་འོང་ན་ལ་ག་གེ་དོང་ཏོ། དེ་ལུ་དགེ་ལེགས་ཕུག་ཁྲོམ་དཔོན་གྱིས་བཀོད་མི་ནང་ཡིག་ཚང་གི་ཁ་ཐུག་ལས་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ནང་ལུ་ཡང་ཆུ་བཀྲམ་ནི་གི་ལཱ་འགོ་འཁྲིད་དོ་ཡོདཔ་ཨིན་མས། ཨིན་རུང་ཆུ་དུང་བཙུགས་ནི་གི་ལཱ་ཚུ་རྒེད་འོག་ཡིག་ཚང་གིས་འབད་དགོ་ཟེར་ཨིན་མས། ཏེ་དགེ་ལེགས་ཕུག་གི་ཆུའི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་375བཏང་སྟེ་འགོ་འདྲེན་འཐབ་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་བདེ་བ་ཐང་རྒེད་འོག་གི་མི་སེར་ཚུ་གི་དོན་ལུ་ཏེ་ཨོཡསི་ཊར་ཟེར་མི་ཤ་མུ་གི་ལཱ་འབད་ནི་འདི་འབབ་ཁུངས་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་མི་ཚུ་གིས་ཟླཝ་དག་པ་ཅིག་གི་ཧེ་མ་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་ལུ་ཤ་མུའི་ལཱ་འབད་ནི་འགོ་བཙུགས་ནུག། ཏེ་ད་རེས་ཚོང་འབྲེལ་གྱི་དོན་ལུ་ཤ་མུ་ལཱ་འབད་མི་ཁོང་10ཡོདཔ་ཨིན་མས། ཤ་མུ་གི་སྦྱོང་བརྡར་འབད་ཡོད་མི་ཚུ་གི་གྲས་ལས་གཅིག་རི་ཁའི་གཡུས་ཚན་ནང་ལས་ཕུན་ཚོགས་ཨིན་མས། ཁོ་གིས་སྦྱོང་བརྡར་འདི་འབད་བའི་ཤུལ་ཤ་མུའི་ལཱ་འབད་ནུག། ད་ལྟོ་ཚུན་ཚོད་ཁོ་གིས་ཤ་མུ་ཀེ་ཇི་70དེ་ཅིག་སྤོ་བཙོང་ཞིནམ་ལས་དངུལ་ཀྲམ་སྟོང་ཕྲག་14དེ་ཅིག་ཐོབ་ནུག། ཕུན་ཚོགས་ཀྱིས་སླབ་མིའི་ནང་ད་ལྟོ་ཚུན་ཚོད་ཁོང་གི་འཚོ་བ་འདི་སྒོ་ནོར་གསོ་སྐྱོང་དང་ས་སྒ་གི་ལཱ་འབད་དེ་སྐྱོང་ཡོད་རུང་ད་རེས་ཤ་མུའི་ལཱ་འདི་ཁོང་གི་དོན་ལུ་འོང་འབབ་ཀྱི་གཞི་ཐེབས་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ཧེ་མ་ང་བཅས་ནང་ལུ་ཤ་མུའི་ལཱ་འབད་མི་མེད། ད་རེས་རྒྱལ་ཁབ་གོང་འཕེལ་འགྱོ་དང་བསྟུན་ང་བཅས་སྦྱོང་བརྡར་ཚུ་ཡང་གནང་ཡོདཔ་ལས་ཤ་མུ་ཡང་ཕྱི་ཁ་ལས་ནང་འདྲེན་འབད་མི་དགོ་པས། ཤ་མུའི་ལཱ་འབད་དེ་རང་གིས་རང་ལམ་སྦེ་སྡོད་ཚུགས་ནི་མས། ཁོ་བཟུམ་སྦེ་གཡུས་ཁའི་མི་གཞན་མི་ཚུ་གིས་ཡང་ཤ་མུ་ཚུ་སྤོག་བཙོང་ཞིནམ་ལས་དངུལ་ཀྲམ་སྟོང་ཕྲག་དག་པ་རེ་བཟོ་ཚུགས་ནུག། ང་བཅས་ལུ་སྦྱོང་བརྡར་ཐོབ་པའི་ཤུལ་འོང་འབབ་བཟོ་ནིའི་དོན་ལུ་ཤ་མུའི་ལཱ་འབད་ཡི། སོ་ནམ་གྱི་ལཱ་གཞན་དང་ཕྱདཔ་ད་འཇམ་ཏོང་ཏོ་འདུག། ལཱ་འགོ་བཙུགསཔ་ད་ལུ་འགོ་དཔོན་ཚུ་གིས་ཤ་མུའི་སོན་ཚུ་གནང་ཡོད་རུང་ད་ལས་ཕར་འདི་ཚུ་ཉོ་དགོ་དོ་འོང་། ཤ་མུའི་ལཱ་འདི་ཁེབ་ས་འདུག། ཤ་མུ་ཚུ་ལྕུག་གུ་བཅག་ཞིནམ་ལས་ཆུ་བླུག་དགོཔ་མ་གཏོགས་གཞན་མི་བུང་ལཱ་འདི་ཅིག་ར་འབད་མི་དགོ་པས། ང་བཅས་ལུ་སྦྱོང་བརྡར་ཐོབ་པའི་ཤུལ་འོང་འབབ་ཐེབས་བཟོ་ནིའི་དོན་ལས་ཤ་མུའི་ལཱ་འབད་ཡི། སོ་ནམ་གྱི་ལཱ་གཞན་དང་ཕྱདཔ་ད་འཇམ་ཏོང་ཏོ་འདུག། ལཱ་འགོ་བཙུགསཔ་ད་འགོ་དཔོན་ཚུ་གིས་ཤ་མུའི་སོན་གནང་ཡོད་རུང་ད་ལས་ཕར་འདི་ཚུ་ཉོ་དགོཔ་འོང་། ཨོཡསི་ཊར་ཟེར་མི་ཤ་མུ་ཀེ་ཇི་གང་ལུ་དངུལ་ཀྲམ་150ལས་200གི་བར་ན་ཐོབ་དོ་ཡོདཔ་ད་ཤ་མུ་ཚུ་ཡང་བདེ་བ་ཐང་དང་བསམ་གྲུབ་ལྗོངས་མཁར་ཁྲོམ་ཁ་ལུ་བཙོངམ་ཨིན་མས། མ་གཞི་ཤ་མུའི་སྦྱོང་བརྡར་དེ་ནང་སོ་ནམ་གྱི་ལཱ་འབད་མི་100ལྷགཔ་ཅིག་གིས་གྲལ་ཁར་གཏོགས་ཡོད་རུང་ད་རེས་ཚོང་འབྲེལ་གྱི་དོན་ལས་ཤ་མུའི་ལཱ་འབད་མི་ཁོང་10ལས་བརྒལ་མེདཔ་ཨིན་མས། ཁོང་གཞན་མི་ཚུ་གིས་ཤ་མུ་འདི་ཁོང་ར་བཟའ་ནི་ལངམ་ཅིག་སྦེ་ལཱ་འབདཝ་ཨིན་མས། བདེ་བ་ཐང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་དེ་སྦེ་ཨོཡསི་ཊར་ཤ་མུའི་ལཱ་འབད་མི་འདི་གིས་འོང་འབབ་ཐེབས་བཟོ་ཚུགས་པའི་ཁར་ནང་འདྲེན་ཡང་མར་ཕབ་འབད་དེ་རང་གིས་རང་ལངམ་སྦེ་བཟོ་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་པན་སྦང་དྲུང་ཁག་གི་མི་སེར་ཚུ་ལུ་ཚོད་བསྲེ་གི་ལཱ་འདི་འོང་འབབ་ཀྱི་གཞི་གཙོ་ཅིག་ཨིན་མི་དང་བསྟུན་ཏེ་ལོ་10་དེ་ཅིག་གི་ཧེ་མ་རྒེད་འོག་བཞི་གི་མི་སེར་ཚུ་གིས་གནམ་དགུན་གྱི་ཚོད་བསྲེ་ལཱ་འབད་ནི་འགོ་བཙུགས་ནུག། ཨིན་རུང་ལུང་ཕྱོགས་འདི་ནང་ཚོད་བསྲེ་ལེགས་ཤོམ་སྦེ་ཚོད་བསྲེ་ཁྲོམ་ཅིག་ལེགས་ཤོམ་སྦེ་མེདཔ་ལས་ཏེ་ཞིང་ལཱ་འབད་མི་ཚུ་གིས་མ་དོ་བར་གཞན་མི་ཚུ་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ད་རེས་པན་སྦང་ལུ་ཚོད་བསྲེ་ཁྲོམ་ཅིག་མེདཔ་ལས་མི་ཚུ་གིས་ཚོད་བསྲེ་ཚུ་ཉོ་ནི་གི་དོན་ལུ་པན་སྦང་ཁྲོམ་ཁར་ཡོད་པའི་ཚོང་ཁང་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། ཨིན་རུང་མི་ཚུ་གིས་སླབ་མི་ནང་ཚོད་བསྲེ་སྤ་རེ་སྤོ་རེ་ཚུ་རྐྱངམ་ཅིག་མ་གཏོགས་ཧོ་ཆོབ་ཆོབ་ཚུ་མི་ཐོབ་དོ་ཡོད་པའི་ཁར་གོང་ཚད་ཡང་མཐོ་སུ་ཅིག་སླབ་མས་ཟེར་བཤད་ཅི། ཚོད་བསྲེ་འདི་པན་སྦང་གི་ཕེ་རེཤ་སྦེ་ནམ་ཡང་མི་ཐོབ་པས་ཞུ་ནི་ལགས། ག་དེམ་ཅིག་འབད་ན་ལོ་ཚོད་བསྲེ་བཙུགས་ནི་གི་ཨ་ནི་སོང་ནི་གི་ས་གོ་ཅིག་ཚོད་བསྲེ་ཁྲོམ་ཅིག་བཙུགས་པ་ཅིན་འདི་གནམ་མེད་ས་མེད་ང་བཅས་གཞུང་གཡོགཔ་དང་ནཱ་ལས་ད་ཚོང་པ་ག་ར་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ས་གོ་ལེགས་ཤོམ་ཅིག་མེད་པ་འབད་ཞིནམ་ལས་རོགས་བཙོང་མི་འདི་ཚུ་ལུ་ཨ་ཙི་ཅིག་བྱ་སྟབས་མ་བདེཝ་ཅིག་འདུག་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རོགས་གཡུས་ཁ་གི་འདི་ཚུ་གིས་གཡུས་ཁ་གི་སེམས་ཅན་འདི་ཚུ་འབག་འོངམ་ད་ལུ་ནཱ་ས་ལེགས་ཤོམ་སྦེ་སྡོད་སྦེ་བཙོང་ནི་གི་ས་གོ་ཅིག་མེདཔ་ད་ལུ་རོགས་བཙོང་ས་གི་ཨ་ནི་པོའིནཊ་ཅིག་མེད་ཞིནམ་ལས་ག་ཏེ་བཞག་ནི་མ་ཤེས་པར་ཨ་ནི་ཚུ་མགུ་འཐོམས་ཏེ་ཡོད་ཟེར་ཞུ་ནི། ས་མར་ནང་ང་བཅས་ནངས་མོ་ལགས་དཀའ་ངལ་ཐོན་ནི་ཡོད་པ་ལགས། སོ་ཨ་ནི་ཊའིམ་ནང་ང་བཅས་སབ་ཇི་ཕེ་རེཤ་མ་ཐོབ་མི་ཐོབ་པས་ལགས། ཚོད་བསྲེ་ཁྲོམ་ཅིག་མེད་པའི་སྒང་ལས་ཞིང་ལཱ་འབད་མི་ཚུ་ཚོད་བསྲེ་གི་ལཱ་ཚུ་འབད་ནི་ལས་སེམས་ཤུགས་ཉམས་ཏེ་འདུག། མི་ཚུ་གིས་སླབ་མི་ནང་པན་སྦང་འདི་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་འགྱོ་སའི་སྦུག་ལུ་ར་ཆགས་ཏེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་སྦོམ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དྲུང་ཁག་ཡིག་ཚང་དང་འཁྲིལཝ་ད་ད་རེས་ཡིག་ཚང་གི་ཁ་ཐུག་ལས་པན་སྦང་ལུ་ཚོད་བསྲེ་ཁྲོམ་རྐྱབ་ནི་གི་ལཱ་འགོ་མེད་ཟེར་ཨིན་མས། ཏེ་ཡིག་ཚང་གིས་བཀོད་མི་ནང་ག་དེམ་ཅིག་སྦེ་ཁྲོམ་གསརཔ་གི་འཆར་གཞི་འདི་འགོ་འདྲེན་འཐབ་པ་ཅིན་རྐྱངམ་ཅིག་ཚོད་བསྲེ་ཁྲོམ་འདི་རྐྱབ་ཚུགས་ནི་མས་ཟེར་བཤད་ཅི། ད་རེས་པན་སྦང་དྲུང་ཁག་ནང་སྡོད་མི་མི་རློབས་2000་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། མི་སྡེ་ནང་ཕན་ཐོགས་པའི་ལཱ་རེ་འབད་ཚུགས་པ་ཅིན་ཏེ་རང་ལུ་དགའ་བ་དང་ངལ་རངས་བྱུངམ་མ་ཚད་ཏེ་རང་ལུ་འོང་འབབ་ཀྱི་གཞི་ཅིག་མེད་དེ་འབད་ཞུ་རུང་ཏེ་དེ་སྦེ་ཕན་བཏགས་ཚུགསཔ་ད་ཧེང་སྐལ་ར་བསམ་རྫོགས་ཚུགསཔ་ཨིན་མས། ཏེ་འཐུས་མི་230་ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་ཏེ་མི་སྡེ་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་གཞོན་ཚུ་གི་སེམས་མཐུན་ཞི་བདེ་ཞབས་ཏོག་ཟེར་མི་གི་སྡེ་ཚན་འདི་མི་སྡེ་ཉམ་ཆུང་ཚུ་ལུ་ཆ་རོགས་འབད་ནི་གི་དོན་ལུ་ན་ཧིང་བཟོ་ཡོདཔ་ད་དེ་ཡང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ལུ་ཏེ་གུས་བཏུད་བཟུམ་ཅིག་སྦེ་ཨིན་མས། འཐུས་མི་གི་གྲངས་སུ་སྐྱེས་ལོ་15་འབད་མི་ཚུ་ཡང་ཡོདཔ་ད་ཁོང་ཆ་ཁྱབ་རྒྱལ་ཁབ་ནང་འཁོད་ལུ་ཁ་འཐོར་ཏེ་ཡོདཔ་ཨིན་མས། ཏེ་འཐུས་མི་ཚུ་གི་བར་ན་མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་སྦེ་འབྲེལ་བ་འཐབ་ཨིན་མས། སྡེ་ཚན་འདི་གིས་སྐྱིད་སྡུག་ཕོག་སྟེ་ཡོད་མི་ཚུ་ལུ་ཕན་བཏགས་ནིའི་དོན་ལུ་མ་དངུལ་བསྡུ་ནི་ལས་འགོ་བཙུགས་ཁྱིམ་རྐྱབ་ནི་གི་ལཱ་ཚུ་འབདཝ་ཨིན་མས། སྡེ་ཚན་འདི་གིས་ཕན་ཐོགས་པའི་ལཱ་འབད་མི་ཚུ་གི་གྲས་ལས་གཅིག་འདི་ཨམ་སྲུ་རྒན་ཤོས་ཅིག་ལུ་ཁྱིམ་བཅོ་ཁ་རྐྱབ་བྱིན་མི་དང་མི་ལུ་དགོས་མཁོ་ཆེ་བའི་ཅ་ཆས་ཚུ་བྱིན་མི་འདི་ཨིན་མས། ཁ་ཙ་ཁ་ཉིནམ་སྡེ་ཚན་འདི་གིས་ཨའི་ཅིག་ལུ་ཐིམ་ཕུག་ལུ་སྡོད་དེ་སྨན་ཁང་ནང་ནདཔ་སྦེ་ཡོད་མི་མོ་རའི་བུམོ་འདི་བལྟ་ཚུགས་པའི་ཐབས་ལམ་བསྒྲིགས་ཡོདཔ་ཨིན་མས། དེ་བཟུམ་མའི་ལཱ་དང་ལས་རིམ་འགོ་འདྲེན་འཐབ་མི་སྡེ་ཚན་འདི་རྐྱངམ་ཅིག་མེན་རུང་སྡེ་ཚན་འདི་གིས་ལཱ་འབད་ཐངས་མ་འདྲཝ་ཟེར་རུང་ཁོང་རའི་ལཱ་དང་ལས་རིམ་ཚུ་མི་སྡེ་བརྡ་བརྒྱུད་ནང་མ་བཙུགས་པར་བཞག་ནི་འདི་ཨིན་མས། དེ་ཡང་ཁོང་གི་ཆ་རོགས་སྦེ་ཡོད་མི་ཚུའི་ངོ་དང་མིང་ཉེན་སྲུང་འབད་དེ་བཞག་ཐབས་ལུ་ཨིན་མས། ད་ངོ་མ་ར་ང་བཅས་ར་སྡེ་ཚན་གྱི་འཐུས་མི་འདི་ཚུ་གིས་ཏེ་མ་དངུལ་ལས་བརྟེན་ལཱ་འབདཝ་ལས་བརྟེན་ཏེ་ད་ལས་ཕར་ང་བཅས་ར་སྡེ་ཚན་ནང་གི་ཏེ་འཐུས་མི་གི་གྱངས་ཁ་འདི་ཏེ་ག་དེ་ཡར་སེང་འབད་ཚུགསཔ་ཅིག་འབད་ནི་ཅིག་ཏེ་དམིགས་གཏད་ཅིག་འདི་ཨིན་ཟེར་ཞུ་ནི་སྦེ། ད་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མངམ་སྦེ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྡེ་ཚན་ནང་ལུ་རྒྱབ་སྐྱོར་འབད་མི་ཡང་མངམ་ཐོན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྡེ་ཚན་གྱིས་མགྱོགས་པ་ར་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྡེ་ཚན་གྱི་ཝེབ་སའིཊ་ཅིག་ཡང་ཏེ་མགྱོགས་སུ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། སེམས་མཐུན་ཞི་བདེ་ཞབས་ཏོག་སྡེ་ཚན་གྱི་སྐོར་ལས་ཧ་གོ་མི་ཚུ་གིས་སླབ་མི་ནང་སྡེ་ཚན་འདི་ན་གཞོན་ག་ར་གིས་དཔེ་ལྟ་བཏུབ་པའི་སྡེ་ཚན་ཅིག་ཨིནམ་སྦེ་བཤད་ཅི། ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་འབྲུག་གཞུང་ལས་ཐོབ་ཐངས་མེད་དེ་འབད་རུང་ཁོང་ར་གིས་ཕར་ལས་ཚུར་ལས་རྒྱབ་སྐྱོར་འཚོལ་ཡོདཔ་རང་ལས་བརྟེན་མི་རོགས་ལས་འཚོལ་ཏེ་སྦེ་ཁོང་གིས་མི་སྡེ་ལུ་ཕན་མི་གི་ཕྱག་ལཱ་ཙང་ཙ་ར་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ལས་གནམ་མེད་ས་མེད་ཕན་ཐོགས་ཤོས་ཅིག་ག་ཅི་ར་མཛད་གནང་ཡི་ཟེར་ཞུ་བཟུམ་ཅིག་འབད་བ་ཅིན་ང་བཅས་ཆུ་ཁ་རྫོང་ཁག་སློབ་གྲྭ་ནང་ཆུ་ཁ་རྫོང་ཁག་གི་འོག་ལུ་ཡོད་པའི་སྤ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཞན་མི་བཟུམ་སྦེ་ར་སྡེ་ཚན་འདི་ལུ་ཡང་སྟབས་མ་བདེཝ་ཚུ་བྱུང་དོ་ཡོདཔ་ཨིན་མས། སེམས་མཐུན་ཞི་བདེ་ཞབས་ཏོག་འདི་ང་བཅས་ན་གཞོན་གྱི་སྡེ་ཚན་སྦེ་ ད་ཨིན་རུང་ན་གཞོན་གྱི་སྡེ་ཚན་སྦེ་དེ་འབདཝ་ད་ང་བཅས་མི་སྡེ་གོང་འཕེལ་གྱི་ལྟ་བ་བཟུམ་ཅིག་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་སེམས་རྟེན་གཞི་སྡེ་ཞབས་ཏོག་ནང་ད་ལྟོ་ན་གཞོན་200ལྷགཔ་ཅིག་ཡོད། ཏེ་ང་བཅས་སྡེ་ཚན་ནང་ལུ་ང་བཅས་ར་ན་གཞོན་ཚུ་གི་སྦུག་ལུ་ར་ཏི་རུ་བསྡུ་སྟེ་གིས་སྦེ་ཏེ་ང་བཅས་མི་སྡེ་གི་དཀའ་ངལ་འདི་ག་ར་ང་བཅས་མི་གིས་ར་བཟོ་བཟོཝ་འབད་ནི་འདི་གིས་ང་བཅས་མི་གིས་ར་སེལ་ཚུགསཔ་ཟེར་བའི་གི་ལྟ་བ་གི་ཐོག་ལུ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། One big challenge that we are facing right now is many of our members are not earning at the moment. ད་རེས་ང་བཅས་ལུ་སྟབས་མ་བདེཝ་སྦོམ་ཤོས་ར་འཐུས་མི་ཚུ་ག་ར་འོང་འབབ་མེད་མི་ཨིན། དེ་གུ་ང་བཅས་ཀྱི་ལས་འགུལ་ཚུ་མི་སྡེ་ནང་ཧ་གོ་ཚུགསཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ། དེ་ཡང་མི་སྡེ་ལུ་ཕན་བཏགས་ནི་པར་རྐྱབ་མི་ཚུ་གིས་ཡང་མ་དངུལ་གྱི་གྲོགས་རམ་འབད་དོ་ཟེར་མནོཝ་མས། Projects are being visible to the community so that people who are actually trying to help སྟབས་མ་བདེཝ་དེ་སྦེ་ཡོད་དེ་འབད་རུང་སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་ལས་འགུལ་ཁག་18འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་ཁྲོམ་སྡེ་ནང་དགུན་ཨ་རྟག་ར་འཐུང་ཆུ་མ་ལང་མི་དཀའ་ངལ་ཐོན་ནི་ཡོད་མི་འདི་ཏེ་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། འཐུས་མི་230ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེ་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་དང་ས་སྨུག་སྤུབ་སྟེ་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཏེ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཏེ་དགའ་སྟོན་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་ཏེ་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། གནངས་ཚེ་རང་ཟླ་12པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་6དང་སྐར་མ་25ལས་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་ཚུ་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423དང་77655511དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176011135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་ 77477794 ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ལྷ་མོའི་འཛིན་ཁང་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་འཛིན་ཁང་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེན་ཌ་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་ཆེན་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་ཨིན་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་དད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆས་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་ཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་ཀླད་ཀོར་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་9199344696་23གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སྲོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སྲོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སྲོ་གཅིག། ཨོམ་སྲོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སྲོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སྲོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སྲོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཏེ་ནོངས་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི་དེ་ལས་རྩེདམོ་འདི་གི་ཐོག་ལས་ ཨ་ལུ་ལུ་བློ་སླབ་ནི། དེ་ལས་ཨོམ་སོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཡིབ་ནི་དང་འཚོལ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་2024གི་ལོ་དང་25གི་ལོ་གཉིསཔོ་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་བཞིན་དུ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ད་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིསཔོ་འདི་ཏེ་ལོ་ན་ཕོགཔ་ཨིན་མས་ཟེར། ག་ཅི་འབད་མ་བཏུབ་བཟུམ་མའི་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་མའི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩིས་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩིས་ཐངས་ཅིག་ལགས། ལགས། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་དགོ་པས་ལགས། ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་རྨེལཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་དེ་དེ་སྦེ་བརྩི་ནི་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་ཏེ་ལོ་རྟགས་ཁོ་ར་ཕར་རྩིས་འཛིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་རྨེལཝ་དེ་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་དེ་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ད་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་དེ་གིས་ད་ཨ་ནི་ལོ་ལུ་ཏེ་དབང་བྱེད་པས་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ལོ་ན་འདི་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་འདི་ད་དབྱིན་ལོ་2024འདི་ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་ཟླ་ནག་དང་ལོ་ནག་དེ་ལས་ཞག་ནག་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་སོ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་རའི་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་རའི་གི་མི་སེར་མང་ཤོས་ཅིག་གིས་ར་ད་2024དང་25གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ན་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024དང་25གི་ལོ་ནང་ལུ་ཏེ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་རའི་ཧེ་མ་ད་སྔོན་དང་པོ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱི་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱི་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ན་འདི་ཕོག་ཅི། ཏེ་ལོ་ན་འདི་ཕོག་ཅི་བ་ཅིན་ཏེ་ད་ཐ་ན་ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གི་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱི་ལོ་ན་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱི་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེའི་ཚེ་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ན་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ན་ཕོག་ཆི་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་འབད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ན་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ན་ཕོག་ཆིཝ་ཨིན་པས། ཏེ་ཕོག་ཆི་བ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ན་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ན་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་འདི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་འདི་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་འདི་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་བཀལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་བྱང་ཤོས་སྦེ་ཏེ་ཁྱིམ་རམ་དེ་ནང་གི་མི་རབས་ཆད་ཏེ་བྱང་ཤོས་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲིས་བལྟཝ་ད་ལུ་ད་འདི་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཁོང་འདི་གང་ཏེ་ལོ་ན་ཕོག་པའི་གི་སྐབས་ལུ་ཁོང་གིས་ཨ་ནི་འདི་ཁྱིམ་འདི་རྐྱབ་ཅི་པ་ཟེར། ཏེ་ཨ་ནི་རྐྱབ་ནི་འདི་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད་དེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེད་ཟེར་ཞུ་ནི་ལགས། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་འདི་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་འདི་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་ཡང་རབ་དང་འབྲིང་ཐ་མ་ཟེར་ལགས། ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024དང་25གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབདཝ་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་སྤུ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་ལང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་ལང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024དང་25འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་ལང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་ལང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་བཟློག་ཐབས་སྦེ་འབད་མ་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤེས་ཅི། ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཞུ་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་བཟློག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་པ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་མེད་ཟེར་ཞུ་ནི་ཨིན། ལགས། ཧེ་མ་ལས་ས་ལང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་པ་སྨོ་ཤིག་ལགས། ག་དེ་ཅིག་སྦེ་ས་ལང་རྟེན་འབྲེལ་རྩིས་མ་ཚུགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་པས་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས་ལ་ལུ་ཅིག། ས་ལང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཅི་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་ལོ་རྒྱུས་ཨིན་ན་ལགས། ཏེ་བཟློག་ཐབས་ག་བཟུམ་ཅིག་ཡོདཔ་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་ལང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཅི་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་ལང་ཅིག་འབད་ནི་ཡོད་ཟེར། ལགས། ཏེ་ས་ལང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་ལང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་ལང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཅི་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་མས་པ་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་ལང་རྟེན་འབྲེལ་ཟེར་རྩིས་ཏེ་སྦེ་མ་འབད་བ་ཅིན་རྩ་དང་སྤུ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་སྦེ་འོང་ཏེ་མ་པ་ལ་ལུ་ཅིག་གིས་མ་ད་སྤུ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་བལྟ་མི་བཏུབ་མས། ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱིས་ལོ་ན་ཡང་མ་ཕོག་པས། དགྲ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བར་ཏེ་ཡར་ལོ་ན་མེན་པའི་གི་སྐབས་སུ་འབད་ད་དེ་སྦེ་ཟེར་ཅི་རུང་ཏེ་ཨ་ནི་གི་ཁྱིམ་འདི་དང་དེ་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བས་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་དེ་བཟུམ་མའི་གི་སྐྱོན་ཆ་འདི་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེ་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་བའི་གི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིག་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིག་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་ད་སྐྱོ་རུང་ཅིག། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་ཟེར་ཅི་རུང་གཟའ་སྐར་དང་དེ་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་ཏེ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་བསོད་བདེ་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་ཅིག་འོང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ད་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་ཟེར་རུང་ཁྱད་པར་ག་ཡང་མེད་ཟེར་ཞུ། ལགས་སོ། ལགས་སོ། བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚད་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་འདུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚད་ནི་འགོ་བཙུགསཔ་སྨོ་ལགས། ལགས་སོ། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ན་ཚདཔ་ཨིན་ཟེར། ཨིན་པས། ཏེ་ལ་ལུ་ཅིག་གིས་ཡང་ཚེས་1ལས་ར་ཚདཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་1ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ན་དེ་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞི་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་1ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡང་ཚེས་1ལས་ར་ཏེ་དེ་ལས་ལོ་ན་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩིས་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་པ་ར་སོང་སོང་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་མ་ཟེར་རྩི་ནི་འདུག་ལགས། ལོ་མ་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་1ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ན་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་སྦེ་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལང་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ན་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར་མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལང་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ཏེ་ཅོག་ར་འཐད་ག་ལགས། ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་ནང་ན་ར་ས་ལང་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ན་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ན་ཕོག་སྟེ་འབད་ཟེར་ཞུ་རུང་ཏེ་བཟློག་ཐབས་ཡོད་ཟེར། བཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན། ཨ་ནི་ཅིག་གསུང་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ལགས། ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ན་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་9པ་འདི་ཟླ་ན་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ན་འདི་ཟླཝ་9པ་འདི་ཨིན་ཟེར། ཏེ་ཟླཝ་9པ་འདི་ཟླ་ན་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ ཟླཝ་10་འདི་ནང་ལུ་ཏེ་ང་བཅས་ར་ས་གླང་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས། འབད་བ་ཅིན་ད་རུང་ཟླཝ་10་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩི་ནི་ཡོད། ད་དཔེ་འབད་བ་ཅིན་ས་གླང་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་གླང་འབད་ནི་འདྲཝ་ཅིག་ད་ཟླཝ་10་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10་འདི་ལུ་ཏེ་ང་བཅས་ཀྱིས་ཀླུ་ཞག་ཉལ་བའི་དུས་ཨིན། དེའི་སྐབས་ལུ་ཏེ་ས་གླང་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་བརླག་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་གླང་རྟེན་འབྲེལ་གྱི་རྩི་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11་འདི་ཚེས་1་ལས་འགོ་བཙུགས་ཏེ་ལོ་ནག་བཤལཝ་མས། ཟླཝ་དགུ་པ་འདི་དར་ནག་ཨིན། དེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་གླང་རྟེན་འབྲེལ་དང་ཚུ་འདི་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་དར་ནག་སྒྲིབ་བཅོས་འབད་ཞིནམ་ད་ལས། ལགས། ད་རེས་ཀྱི་ཟླཝ་འདི། འོང་ལགས། ད་རེས་ཟླཝ་འདི། ཏེ་དར་ནག་སྒྲིབ་བཅོས་འབད་ཞིནམ་ད་ལས་ཏེ་དེ་ལས་དར་ནག་འདི་དར་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་གླང་རྟེན་འབྲེལ་ཚུ་རྩི་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10་འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩི་བཞག་ནི་འདྲཝ། དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩི་བཞག་ནི་འདྲཝ། དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་ཅ་ལ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ས་ཅིག་རུང་ཟླཝ་10་འདི་ནང་ལུ་རྟེན་འབྲེལ་རྩི་བཞག་པ་ཅིན་ཏེ་དེ་ལས་ལོ་ནག་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་གླང་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པས་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10་འདི་ནང་ལུ་འདི་ཚུ་ག་ནི་འབད་སྲོལ་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱི་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཅིག་འདི་ད་ལོ་ནག་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ནག་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཨ་ཙི་ཅིག་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ནག་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ཏེ་ལོ་ནག་འདི་ལོ་ནག་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ནག་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་རྩི་བའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ལགས། དེ་བཟུམ་སྦེ་དར་ནག་འདི་ཕོག་སྟེ་འབད་དེ་འབད་ས་ཅིག་རུང་དར་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་དར་ནག་མེནམ་སྦེ་རྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་རྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ནག་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ནག་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་ད་སློབ་དཔོན་གྱིས་ཁ་གསལ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་སྨོ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགསཔ་མས་པ་ལགས། ཏེ་ང་བཅས་ཀྱིས་ལོ་ནག་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གིས་ས་གླང་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་ང་བཅས་ར་གི་མི་ཏེ་མནོ་རུང་མི་ཤེས་བྱ་སྤུ་རུང་མི་ཤེས་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ད་འདི་ཅིག་གསུངས་གནང་ཟེར། ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་སྦེ་ལོ་ནག་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ནག་འདི་བཟློག་མི་ཚུགས་ཟེར་གི་ལགས། ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མེན་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བགྱིས་པའི་རྩེ་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ལགས། ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་དར་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་དར་ནག་གི་སྐབས་ཨིན་པས། ཏེ་དར་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་དར་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་དར་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ལགས། ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་ཏེ་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ནག་དང་དར་ནག་གི་བར་ན་གུ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་ལགས། འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར། ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གིས་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་དེ་གིས་སེམས་ཁ་ལུ་རྩ་དང་པོ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག། ཨོ་ལགས། ད་འདི་ར་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ཏེ་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ལགས། ཐབས་ལམ་ཅིག་གསུངས་གནང་ལགས། འདི་ར་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན། ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་ལགས། རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། ཏེ་རོགས་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་དོ་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པའི་ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་བདག་ཧིང་ཅིག་འདུག་པ་ལགས། ཏེ་བློ་བདག་ཧིང་འདི་དང་འཁྲིལ་ཏེ་གིས་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གིས་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ལགས། ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱིས་དག་སྣང་ཟེར་ཁྱེད་ཀྱིས་ལོག་སྣང་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེད། ཏེ་ད་ལྟོ་ནཱ་དག་སྣང་དང་ལོག་སྣང་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་མས། ད་ཨ་ནི་ཏེ་ཕར་གཞུང་ལས་ཁ་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོག་སྣང་ལོ་དག་སྣང་ལོ་ད་ཐོན་བཞག་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་བཏང་མནོ་ཞིནམ་ད་ཏེ་ད་གསུངམ་འདི་མེན་མས་གསུངས་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས་སོ། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་ལྟོ་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11ལས་འགོ་བཙུགས་ཏེ་གིས་སྦེ་ཏེ་ལོ་ན་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024 འདི་ལོ་ན་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ན་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ན་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ན་ཟེར། ཏེ་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་མེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ན་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་ཡང་མེད་ཟེར། ཏེ་ལོ་ན་ཆེ་བའི་སྐབས་ལུ། ཆེ་བའི་སྐབས་ལུ་འདི་དང་འདྲ་ལགས། ལགས་སོ། བཟློག་ཐབས། ཨོ་ལགས། བཟློག་ཐབས་འདི་དང་འདྲ། ལོ་ན་ཆེ་བའི་གི་སྐབས་ནང་ཁོ་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ལགས། ལོ་ན་དང་ལོ་ན་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་དག་སྣང་ཟེར་ཕོག་ནི་འདི་འོང་། ལགས། ཏེ་དེ་ཚུ་ཡང་ད་ཁོ་ར་དག་སྣང་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་སྐྱེས་ཏེ་སྦེ་ཏེ་བཟང་མོ་མེན་པར་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད་ལགས། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་དགོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད་ལགས་སོ། འབད་བཏུབ་ཟེར་ཨོ་ཡོད་ལགས། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ནི་ ཏེ་གཅིག་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ཡང་ག་ཡང་མིན་འདུག་པ་ལགས། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་དེ་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བཏོན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར་ཏེ་འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024དང་25གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་ཅིག་རྗེས་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་བཀོད་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱིས་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་མ་ལས་རྩིས་བཞག་དགོ་ཟེར་ལོ་གཉིས་ཅིག་རྗེས་ས་ར་ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁར་ལུ་དག་ས་སྦེ་ཡར་སོང་དོ་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མས། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁར་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་ཁྲ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མདོ་ཆེན་གཅིག་དང་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་གཅིག་འཆར་གཞི་འགོ་དཔོན་གོངམ་གཅིག་ཞིབ་འཚོལ་པ་གཅིག་ལེགས་སྦྱར་བ་གསུམ་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བདག་སྐྱོང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.kgumsb.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999དང་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་ས་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་མས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་རྒྱལ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་17སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒྱལ་འདུས་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འདྲེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་གོང་སྒྲོལ་མ་ལྷ་ཁང་གིས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་དེ་ཡང་སྤྱི་ཟླ་དང་པའི་སྤྱི་ཚེས་29ལུ་རྒྱལ་གོང་སྒྲོལ་མ་ལྷ་ཁང་ལས་འགྱོ་ནི་དང་སྤྱི་ཚེས་30ལུ་བོདྷ་ག་ཡ་ལུ་ལྷོད་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་31ལས་སྤྱི་ཟླ་གཉིས་པའི་སྤྱི་ཚེས་4ཚུན་འཛམ་གླིང་ཞི་བདེའི་མ་ཎི་དུང་ཕྱུར་སྨོན་ལམ་ཆེན་མོ་འགོ་འདྲེན་འཐབ་ནི། སྤྱི་ཚེས་5ལུ་རཱཇ་གིར་ནཱ་ལེནྡྲ་ཚ་ཆུ་དང་སོ་ནམ་བན་ཌར། དེ་ལས་སྤྱི་ཟླ་གཉིས་པའི་སྤྱི་ཚེས་6ལུ་ལོག་བཱསི་ཀྱི་ཐོག་ལས་ཇའི་གོན་ལུ་ལྷོད་འོང་ཟེར་མས། ཇའི་གོན་ལས་བོདྷ་ག་ཡ་ཚུན་བཱསི་ཀྱི་འཐུས་ཡང་དངུལ་ཀྲམ་2400དང་བཟའ་འཐུང་དང་སྡོད་གནས་ཀྱི་དོན་ལུ་དངུལ་ཀྲམ་2100ཨིན་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་91973331491གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཅིག་དང་ཁྱིམ་སྲུངཔ་ཡང་ན་འཆམ་འཆམ་མི་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་དང་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt གི་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་རྐྱང་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Hyundai Equipment གིས་ Hyundai Excavator R215 ཚུ་གོང་ཚད་དངུལ་ཀྲམ་6450000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། Hyundai Excavator གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་672,022,350 ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་2,072,350 དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་779་808 དང་77757171 དེ་ལས་7746་681 ནང་ལུ་འབྲེལ་བ་འཐབ་གནང་ཟེར་མས། སྣུམ་འཁོར་བཱས་ཀྱི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱས་ཀྱི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར་སྐུ་ཆེམ་གྱི་སྣུམ་འཁོར་མེ་སེར་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱས་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱས་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱས་ཀྱི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱས་ཀྱི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱས་ཀྱི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱས་ཀྱི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱས་ཀྱི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་ཁྲོམ་སྡེ་ནང་དགུན་ཨ་རྟག་ར་འཐུང་ཆུ་མ་ལང་མི་དཀའ་ངལ་ཐོན་མི་འདི་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། འཐུས་མི་230ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེའི་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དགེ་ལེགས་ཕུག་ཁྲོམ་སྡེ་ནང་ཨ་རྟག་འབད་བ་ཅིན་དུས་ཚོད་ཨ་ནེ་ཅིག་ཁར་འཐུང་ཆུ་མ་ལང་མི་དཀའ་ངལ་ཐོན་དོ་ཡོདཔ་ད་ཏེ་དེ་ཡང་མའོ་གཙང་ཆུ་གི་ལེགས་བཅོས་ཁང་དང་པ་ས་ཆུ་འདི་གནམ་དགུན་སྐམ་མི་འདི་གིས་ཨིན་མས། ཏེ་ཨིན་རུང་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་འདི་གིས་ཏེ་ཆུ་དང་འབྲེལ་བའི་དཀའ་ངལ་ཚུ་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་ཡང་སེམས་དགའ་སྟེ་འདུག། དགེ་ལེགས་ཕུག་ཆུའི་ལས་འགུལ་འདི་ཧེ་མའི་ཟླཝ་ནང་སྒོ་འབྱེད་གནང་ཡོདཔ་ད་ད་རེས་ལས་འགུལ་འདི་གིས་དགེ་ལེགས་ཕུག་ཁྲོམ་སྡེ་ནང་སྡོད་མི་མི་རློབས་10000ལྷགཔ་ཅིག་ལུ་ཆུ་བཀྲམ་དོ་ཡོདཔ་ཨིན་མས། ད་རེས་ཆུ་འདི་རྒྱུན་མ་ཆད་པར་བཀྲམ་དོ་ཡོདཔ་ལས་དམིགས་བསལ་གྱིས་ར་ཟ་ཁང་གི་ཚོང་ལཱ་ཚུ་ཐོགས་ཆགས་ག་ནི་ཡང་མེད་པར་འབད་ཚུགས་དོ་ཡོདཔ་མ་ཚད་མི་ཚུ་གིས་ཡང་གཙང་སྦྲ་འཕྲོད་བསྟེན་ཚུ་སྟོན་ཚུགས་ཏེ་འདུག། ཏེ་ཨ་རྟག་འབད་བ་ཅིན་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཚུ་ཐོན་དོ་ཡོདཔ་ད་དེ་ཡང་ཆུའི་རྐ་ཚུ་སྐམ་དོ་ཡོད་པའི་ཁར་ཁྲོམ་སྡེའི་ཆུ་རྫིང་ནང་ལས་ཡང་ཆུ་ལངམ་སྦེ་བཀྲམ་མི་ཚུགས་དོ་ཡོདཔ་ཨིན་མས། ནཱ་ལས་ཕར་མི་རློབས་ཀྱི་གྱངས་ཁ་ཡང་ཏེ་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་འོང་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཆུ་གི་ལས་འགུལ་གྱིས་ཏེ་གནམ་མེད་ས་མེད་ཕན་སྦོམ་ར་ཐོགས་འོང་ཟེར་ཞུ་ནི་ཨིན་ལགས། ད་མི་རློབས་ཀྱི་ཅིག་འབད་བ་ཅིན་ཏེ་ཧ་ལམ་ད་རེས་ང་བཅས་ཡར་ཕུ་ལ་རི་གི་ཆུ་གི་ཏེ་གི་འབད་བ་ཅིན་མི་རློབས་60000དེ་ཅིག་ཏེ་ཕན་ཐོགས་འོང་ཟེར་ཞུ་ནི། དེ་ལས་ང་བཅས་ར་གི་ཡར་པ་སངས་ཆུ་དེ་ལས་ནཱ་བོར་ཝེལ་གྱི་འབད་བ་ཅིན་ཏེ་མི་རློབས་གྱངས་ཁ་23000དེ་ཅིག་གི་ཏེ་ལང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ཆུ་མ་ལང་པའི་དཀའ་ངལ་འདི་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ཚུ་ནང་ཡང་ཐོན་དོ་ཡོདཔ་ལས་ཆུའི་ལས་འགུལ་འདི་གིས་ཁོང་ལུ་ཕན་ཐོགས་པའི་རེ་བ་འདུག། ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཕན་སྦོམ་ར་ཐོགས་ནི་མས། ཚོས་གཞི་ནང་བླུག་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཆུ་དགོ་པས། ཨིན་རུང་ད་རེས་ཆུ་མ་ལང་པའི་དཀའ་ངལ་ཡོད། དཀའ་ངལ་གནམ་མེད་ས་མེད་སེལ་བའི་དོན་མཐོང་ལ་ལ་གནང་ནི་དེ་ལགས། ཁྲོམ་སྡེ་གི་ཆུའི་ལས་འགུལ་ནང་ལས་ཆུ་བཀྲམ་གནང་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས། གནམ་བྱཱར་ལུ་ཆུ་དུང་ཚུ་ཆུ་རུད་ཀྱིས་ཆག་འབག་དོ་ཡོདཔ་མ་ཚད་རག་རོག་ཚུ་གི་འོག་ལུ་ཚུདཔ་ལས་ཆུ་གཙང་ཏོག་ཏོ་སྦེ་མི་འོང་པས། རྙོག་མ་ལ་ལ་མཐུག་པོ་ར་འོང་ན་ལ་ག་གེ་དོང་ཏ། དེ་ལུ་དགེ་ལེགས་ཕུག་ཁྲོམ་དཔོན་གྱིས་བཀོད་མི་ནང་ཡིག་ཚང་གི་ཁ་ཐུག་ལས་དགེ་ལེགས་ཕུག་དང་བསམ་གཏན་གླིང་རྒེད་འོག་ནང་ལུ་ཡང་ཆུ་བཀྲམ་ནི་གི་ལཱ་འགོ་འཁྲིད་དོ་ཡོདཔ་ཨིན་མས། ཨིན་རུང་ཆུ་དུང་བཙུགས་ནི་གི་ལཱ་ཚུ་རྒེད་འོག་ཡིག་ཚང་གིས་འབད་དགོ་ཟེར་ཨིན་མས། ཏེ་དགེ་ལེགས་ཕུག་གི་ཆུའི་ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་375བཏང་སྟེ་འགོ་འདྲེན་འཐབ་ནུག། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་དགེ་ལེགས་ཕུག་ཁྲོམ་དཔོན་ཚེ་རིང་ནོར་བུ་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་སྦེ་ཏེ་ང་བཅས་ཀྱིས་དངོས་མཐོང་སྦེ་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ལགས། ལགས་སོ། ད་དང་པ་ར་ཨ་ནི་ཅིག་ཞུ་དགོ་པས། ད་ད་ལྟོ་ཚུན་ཚོད་ཏེ་ང་བཅས་ར་ད་དགེ་ལེགས་ཕུག་གི་ལུང་ཕྱོགས་འདི་ནང་ལུ་ཏེ་ཆུ་གི་དཀའ་ངལ་འདི་ཐོན་ཏེ་ར་ཡོད་ཟེར་བའི་གི་ཏེ་ལོ་རྒྱུས་ཅིག་ཁྲིག་ཁྲི་སྦེ་ར་ཐོན་ནི་ཡོད། ད་ད་རེས་ཚུན་ཚོད་ཏེ་ཨ་ནི་བཟུམ་གྱི་དཀའ་ངལ་ཐོན་ལུས་སོང་མི་འདི་ཏེ་དཀའ་ངལ་འདི་ག་ཅི་ལས་བརྟེན་སེལ་མ་ཚུགསཔ་ཨིན་ན། ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ཏེ་ད་རེས་ཀྱི་ཆུའི་ལས་འགུལ་འདི་འགོ་མ་བཙུགས་པའི་གི་ཧེ་མ་ཏེ་ཨ་ནི་བཟུམ་གྱི་དཀའ་ངལ་འདི་ཚུ་ཐོན་སྦེ་འབདཝ་ད་ལུ་ཏེ་དེ་སེལ་ནི་གི་དོན་ལུ་ཐབས་ཤེས་འདི་ཚུ་ཡང་ག་དེ་སྦེ་ར་སྟོན་ཡི་ག་ལགས་ཁྲོམ་སྡེ་གི་ཁ་ཐུག་ལས། ལགས། ལགས་དགོངསམ་མ་ཁྲེལ་ལགས། ད་ད་ལྟོ་ང་བཅས་ཀྱི་ཏེ་ཡང་ཅིན་བརྒྱུད་ལམ་འདི་གིས་སྟབས་མ་བདེཝ་ཅིག་འོང་ནི་ཨིན་པས་ལགས། ཏེ་མ་ཏེ་དགེ་ལེགས་ཕུག་ལས་ང་བཅས་ཁྲོམ་དཔོན་གྱིས་གསུངས་མི་འདི་ཏེ་ནཱ་ལུ་ཧིང་སངས་ས་ཅིག་སྦེ་གོ་མ་ཚུགས། ཏེ་ག་ལས་གོ་ཚུགས་རེ་ད་རུང་ཚར་གཅིག་ལགས། ད་ད་ལྟོ་ཧིང་སངས་ས་སྦེ་གོ་ནི་བཟུམ་ཅིག་འདུག། ཚར་གཅིག་ལོག་སྟེ་ར་འཕྲོ་མཐུད་དེ་སྦེ་གསུང་གནང་ལགས། ལགས། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་ལུ། དེ་ལས་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ནཱ་དགེ་ལེགས་ཕུག་བཟུམ་ཅིག་ལུ་འབད་བ་ཅིན་ཧེ་མ་ཆུ་གི་སྟབས་མ་བདེཝ་ཐོན་ཏེ་སོ་ར་ཡི་ཟེར་ཞུ་ནི་ཨིན་ལགས། ཏེ་གནམ་བྱཱར་ལུ་འབད་བ་ཅིན་མའོ་ཁོ་ལ་གི་ཆུ་འདི་གནམ་མེད་ས་མེད་འདྲེས་འོང་། དེ་ལས་ཆུ་འདི་ཏེ་ཨོམ་བཟུམ་སྦེ་ཡར་སོང་ཟེར་ཞུ་ནི་ཨིན་ལགས། ཏེ་དེ་ནང་དོན་འདི་ལས་ང་བཅས་པ་སངས་ཆུ་འདི་རྐ་ད་རུང་ཅིག་ཨིན་ཟེར་ཞུ་ནི་ཨིན། དེ་ནང་ལས་ཡང་ཏེ་གནམ་མེད་ས་མེད་ཆརཔ་རྐྱབ་སྦེ་ཆུའི་རྐ་འདི་ཕྱགས་འབག་འབདཝ་ད་ལུ་ང་བཅས་སྟབས་མ་བདེཝ་ལེ་ཤ་ར་ཐོན་ཏེ་ཡི་ཟེར་ཞུ་ནི་ཨིན། ཏེ་ང་བཅས་རའི་བོར་ཝེལ་གྱི་རྐྱངམ་ཅིག་ཏེ་གནམ་བྱཱར་ལུ་ཏེ་ང་བཅས་ཆུ་གི་བཀྲམ་སྤེལ་འབད་དགོ་ཟེར་ཞུ་ནི་ཨིན་ལགས། ཏེ་ད་རེས་འབད་བ་ཅིན་ཏེ་ང་བཅས་རའི་གི་བྱུང་རབས་ཅན་གྱི་ལས་འགུལ་འདི་འཐུང་ཆུ་གི་ལས་འགུལ་འདི་ང་བཅས་ མངའ་བདག་རིན་པོ་ཆེ་གི་ད་སྐྱིད་སྡུག་བཟུམ་ཅིག་སྦེ་གསལ་བསྒྲགས་བཟུམ་ཅིག་སྦེ་ང་བཅས་དགེ་ལེགས་ཕུག་ཁྲོམ་དང་དེ་ལས་དགེ་ལེགས་ཕུག་རྒེད་འོག་དང་དེ་ལས་བསམ་གཏན་གླིང་རྒེད་འོག་ཏེ་ཉེ་འདབས་ཀྱི་རྒེད་འོག་གཉིས་དང་ཁྲོམ་ལུ་སྦེ་ཏེ་དེ་སྦེ་སྐྱིད་སྡུག་གནང་ཡི་ཟེར་ཞུ་ནི་སྦེ་ཨིན། ཏེ་ན་ཧིང་གི་ལོ་འདི་ནང་ཏེ་དབྱིན་ཟླ་12པའི་གི་ཏ་རིག་23ལུ་སྦེ་ཏེ་མངའ་བདག་རིན་པོ་ཆེ་དང་སྐྱབས་རྗེ་གཉིས་ཀྱིས་སྦེ་སྒོ་འབྱེད་རྟེན་འབྲེལ་གནང་སྦེ་ཏེ་ད་རེས་ཆུ་གི་བཀྲམ་སྤེལ་འདི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན། ཏེ་ད་རེས་འབད་བ་ཅིན་ཆུ་གི་བཀྲམ་སྤེལ་འབད་བའི་ནམ་དེ་ལུ་ཏེ་ང་བཅས་ར་གི་དུང་ཆུ་པའིཔ་འདི་ལེགས་ཤོམ་སྦེ་ཏེ་ལེགས་ཤོམ་སྦེ་བཙུགས་དགོཔ་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་དཀའ་ངལ་འདི་མ་པ་ད་ལྟོ་ད་འདི་ར་འདི་དཀའ་ངལ་སེལ་ད་ནུག་ལགས། ད་ཨ་ནི་ད་ལྟོ་ཚུན་ཚོད་ཏེ་ཆུ་གི་ལས་འགུལ་འདི་མཇུག་མ་བསྡུ་ཚུན་ཚོད་ཀྱི་ནམ་འཁོད་ནང་ལུ་ཏེ་མར་ཟ་ཁང་བཙུགས་སྡོད་མི་ལེ་ཤ་ཅིག་ར་འདུག། དེ་བཟུམ་སྦེ་ད་རུང་སོ་ནམ་ཞིང་ལཱ་འབད་མི་ལེ་ཤ་ཅིག་ར་འདུག། ད་ཨ་ནི་དཀའ་ངལ་འདི་ཚུ་སེལ་ནི་གི་ཐབས་ཤེས་ཅིག་ག་ཅི་ར་བཏོན་ཡི་ལགས། ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཐབས་ཤེས་མ་བཏོནམ་མེན་ཟེར་ཞུ་ནི་སྦེ་ཨིན། ད་ཆུ་གི་རྐ་འདི་ཏེ་མའོ་ཁོ་ལ་རྐྱངམ་ཅིག་འབད་ནི་འདི་གིས་ཏེ་ཁྲིག་ཁྲི་ར་ཆརཔ་རྐྱབ་འབདཝ་ད་ཆུ་འདི་ཏེ་ཨོམ་བཟུམ་ཡར་སོང་། དེ་ལས་ང་བཅས་ཕར་ཆུ་གི་ཏེ་མར་ག་ཅི་ལོ་ང་བཅས་ཝ་ཊར་ཊི་རིཊ་མེནཊ་པི་ལེནཊ་ཟེར་ཡོདཔ་ཨིན་ལགས། འདི་ནང་ལས་རྩ་འབདཝ་ད་ལུ་རྩ་ལེགས་ཤོམ་སྦེ་མ་བཏོག་འབདཝ་ད་ལུ་ནི་ག་ཏེ་སྟབས་མ་བདེཝ་ལེ་ཤ་ར་ཐོན་ཡི་ཟེར་ཞུ་ནི། དུམ་གྲ་ཅིག་ང་བཅས་ར་གི་འཛིན་སྐྱོང་འཐབ་པའི་གི་ནམ་དུས་ལུ་ཡང་ཏེ་ནི་ནང་འཐུས་ཤོར་གང་ཤོར་ཨ་ཙི་རེ་ཏེ་ང་བཅས་དང་ཕུ་གི་ཏེ་དུང་ཆུ་པའིཔ་ཚུ་ག་ར་སོར། དེ་ལས་ཏེ་ཨ་ཙི་རེ་ཏེ་ལི་ཀེ་ཇེསི་ཟེར་ཏེ་ཆུ་ཐོན་ཐོན་འགྱོ་འགྱོཝ་རེ་ཡོད་པ་ཅིན་ཏེ་འདི་ཡང་ག་ར་བསུབ་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ཏེ་ཆུ་གི་དཀའ་ངལ་འདི་ནི་ག་ལས་ར་སེལ་ཡི་ཟེར་ཞུཝ་ད་ལུ་ཏེ་བརྒྱ་ཆ་ལས་བརྒྱ་ཆ་འདི་མ་པ་ལས་སེལ་མ་ཚུགས་ཟེར་ཞུ་ནི། ད་འདི་མི་རློབས་སྦེ་མར་སོང་མར་སོང་སོང་། དེ་ལས་ཟ་ཁང་ལེ་ཤ་ཐོན་འབདཝ་ད་ལུ་ད་འདི་ཏེ་ད་རེས་ཀྱི་ཆུ་གི་འདི་གནམ་མེད་ས་མེད་ཕན་ཏེ་བརྒྱ་ཆ་ལས་བརྒྱ་ཆ་ཐོན་འོང་ཟེར་ཞུ་ནི་ཨིན་ལགས། ལགས། ད་ཅི་ད་ནི་ཞུ་དགོ་པས། ད་མི་རློབས་ཀྱི་ལོ་རྒྱུས་ཅིག་ཐོན་སྦེ་འབདཝ་ད་ལུ་ད་མ་པ་གནས་ཚུལ་ནང་བཟུམ་ཅིག་འབད་བ་ཅིན་ད་ད་ལྟོ་སྐབས་སུ་བབས་པའི་གི་ཏེ་དགེ་ལེགས་ཕུག་ལུ་ཡོད་པའི་གི་མི་རློབས་ལུ་འདི་ཆུ་འདི་ལངམ་སྦེ་ར་འདུག་པ་ལགས། ད་ལྟོ་གི་ཆུ་གི་ལས་འགུལ་འདི་གིས་ད་ནཱ་ལས་ཕར་ཏེ་ག་ར་གིས་མཁྱེན་བཞིན་དུ་ཨིན་ལགས། ཏེ་ང་བཅས་ར་ད་ཏེ་རང་སྐྱོང་གི་ལུང་ཕྱོགས་ཀྱི་ལས་འགུལ་འདི་འགོ་བཙུགས་པ་ཅིན་ག་དེ་ཅིག་སྦེ་ད་ཨ་ནི་འགོ་བཙུགས་པའི་ཤུལ་ལུ་ཡང་ད་ལྟོ་ཡོད་མི་གི་ཏེ་ཆུ་འདི་གིས་ལང་ཚུགས་ནི་བཟུམ་ཅིག་འདུག་ག་ལགས། ག་དེ་སྦེ་ར་འདུག་ལགས། དེ་ཚུ་གི་གནས་སྟངས་ཅིག། ལགས། ཏེ་ད་རེས་ཀྱི་ཆུ་གི་ལས་འགུལ་འདི་མ་པ་ང་བཅས་ངོས་ལས་འབད་བ་ཅིན་མཐར་འཁྱོལ་ཅན་ཅིག་ར་བྱུང་ཡི་ཟེར་ཞུ་ནི་ཨིན། ལགས། ཏེ་ལས་འགུལ་འདི་ཏེ་ང་བཅས་ར་གི་ད་རེས་ཀྱི་གཞི་རྟེན་མཁོ་ཆས་དང་དེ་ལས་སྐྱེལ་འདྲེན་ལྷན་ཁག་དེ་ལས་ང་བཅས་ར་གི་བདེ་སྲུང་དང་ཁྲོམ་སྡེ་གི་མཉམ་འབྲེལ་གྱི་ཐོག་ལས་སྦེ་ཏེ་ད་རེས་ཀྱི་ལས་འགུལ་འདི་དེ་སྦེ་འགོ་འདྲེན་འཐབ་སྦེ་ཏེ་གྲུབ་འབྲས་ཅན་ཅིག་བྱུང་ཡི་ཟེར་ཞུ་ནི་ཨིན། ཏེ་ནཱ་ལས་ཕར་འབད་བ་ཅིན་ད་ལྟོ་གི་གནས་ཚད་ནང་བཟུམ་ཅིག་འབད་བ་ཅིན་ད་ང་བཅས་ཡར་ལས་བ་ལེ་ཁོབ་ཟེར་ཏེ་ཡར་ལས་ཆུ་རྐ་ལས་འོང་མི་གི་ཏེ་བཀྲམ་སྤེལ་འབདཝ་ད་ལུ་མི་རློབས་འབད་བ་ཅིན་60000་དེ་ཅིག་ལུ་ཕན་ཐོགས་འོང་ཟེར་ཞུ་ནི་ཨིན། ཏེ་ང་བཅས་ར་གི་མར་ལས་དེ་ལས་མའོ་ཁོ་ལ་ལས་ཏེ་མའོ་ཁོ་ལ་དེ་ལས་ང་བཅས་ར་གི་ཡར་པ་སངས་ཆུ་དང་བོར་ཝེལ་ག་ར་བསྡོམས་འབདཝ་ད་80000་དེ་ཅིག་ལུ་ཏེ་ང་བཅས་ཕན་ཐོགས་པའི་གི་ཏེ་ལས་འགུལ་ཅིག་ཨིན་ཟེར་ཞུ་ནི། ཏེ་ད་རེས་ཏེ་མདང་ཞག་ང་བཅས་ར་གི་རྒྱལ་ཡོངས་དུས་ཆེན་གྱི་སྐབས་སུ་ལུ་ཏེ་མངའ་བདག་རིན་པོ་ཆེ་གིས་ཏེ་ལས་སྣེ་ཟིན་ཕབ་གནང་ཡི་ཟེར་ཞུ་ནི་ཨིན། ཏེ་ཡང་ཏེ་ང་བཅས་དགེ་ལེགས་ཕུག་རང་སྐྱོང་དང་འབད་རུང་ཡང་ཅིན་རང་བྱུང་ཏེ་ལུང་ཕྱོགས་ཅིག་དེ་སྦེ་ཏེ་ཁྲོམ་གསརཔ་བཞེངས་གནང་ནི་གི་དེ་སྦེ་སྙན་སེང་ཕབ་འབདཝ་ད་ལུ་འགོ་བཙུགས་པའི་གི་ནམ་དེ་ལུ་ཏེ་ཆུ་གི་སྟབས་མ་བདེཝ་དེ་མ་དང་པ་ལས་མི་ཐོན་ཟེར་ཞུ་ནི་ཨིན་ལགས། ཨིན་ལགས། ད་འཕྲོ་མཐུད་དེ་སྦེ་ཅིག་ཨ་ནི་ད་ལྟོ་ད་ཅི་གི་གནས་ཚུལ་སྙན་ཞུ་ནང་ལུ་བལྟ་འབདཝ་ད་ལུ་ད་ཁྲོམ་སྡེ་གི་ཁ་ཐུག་ལས་བསམ་གཏན་གླིང་རྒེད་འོག་དང་དེ་ལས་ཏེ་ཅིག་འདི་ཏེ་དགེ་ལེགས་ཕུག་གི་ནང་ལུ་ད་ཆུ་བཀྲམ་སྤེལ་ད་ལྟོ་ཚུན་ཚོད་མ་ལྷོད་མི་འདི་ཚུ་ནང་ལུ་ཏེ་བཀྲམ་སྤེལ་འབད་ནི་གི་ལས་འགུལ་འདི་ཚུ་ཡང་སྒྲིག་དོ་ཡོད་ཀྱི་ལོ་རྒྱུས་ཨིན་པས། ད་ལཱ་གི་གནས་ཚད་འབད་བ་ཅིན་ག་ཅི་བཟུམ་ཅིག་ནང་ལས་ཕར་ལྷོད་དེ་ཡོད་ག་ཨ་ནི་གི་སྙན་ཞུ་ཅིག་ལགས། ལགས་ལགས། ང་བཅས་བསམ་གཏན་གླིང་གི་འབད་བ་ཅིན་ཏེ་ཧ་ལམ་ཆུ་ང་བཅས་ཡར་འཐུང་ཆུ་འདི་ཡར་ལས་བཀྲམ་སྤེལ་འབད་ཆོག་ཆོག་ར་ཡོད་ཟེར་ཞུ་ནི་ཨིན། ད་དགེ་ལེགས་ཕུག་རྒེད་འོག་བཟུམ་ཅིག་ལུ་འབད་བ་ཅིན་སྤྱི་འོག་གསུམ་ལུ་འབད་བ་ཅིན་ཏེ་ཧ་ལམ་90%་དེ་ཅིག་ཏེ་དུང་ཆུ་པའིཔ་འདི་ད་ཧ་ལམ་བཙུགས་ཚར་ཡི་ཟེར་དེ་སྦེ་གོཝ་མས་ཟེར་ཞུ་ནི་ཨིན། ཏེ་རྒེད་འོག་ད་རུང་ནཱ་དགེ་ལེགས་ཕུག་རྒེད་འོག་གི་འོག་ལས་སྤྱི་འོག་གཉིས་དཔལ་རི་དང་ཁ་གཏད་དང་སྨད་འབད་བ་ཅིན་ད་ལྟོ་ཁོང་གི་སར་ཝེ་འདི་ཏེ་ག་ར་ཞིབ་འཚོལ་ཚུ་ག་ར་རྐྱབ་ཚར་སྦེ་ཏེ་ཁོང་ར་གི་རྩིས་ཁྲ་ཚུ་ཡང་བཏོན་སྦེ་དེ་སྦེ་གྲ་སྒྲིག་ཡོད་ཟེར་ཞུ་ནི་ཨིན། ད་སྤྱི་འོག་གསུམ་ཏེ་འཛོམས་གླིང་ཐང་ཏེ་ལེགས་སྐྱིད་ཐང་དང་དེ་ལས་འཛོམས་གླིང་ཐང་ལེགས་སྐྱིད་ཐང་དང་པདྨ་ཐང་ཟེར་ད་སྤྱི་འོག་གསུམ་ལུ་འབད་བ་ཅིན་ད་ནཱ་ལས་ཕར་བདུན་ཕྲག་གཉིས་ཀྱི་ཏེ་ནང་འཁོད་ནང་ཏེ་ཆུ་འདི་ཏེ་བཀྲམ་སྤེལ་འབད་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་ཨིན་ལགས། ལགས། ད་དེ་དང་གཅིག་ཁར་ལུ་ཏེ་ད་རུང་ཏེ་དེ་ནང་ལུ་ཏེ་རྒེད་འོག་འདི་ཚུ་གི་ད་ཅི་ང་བཅས་ཀྱིས་གནས་ཚུལ་ནང་ལུ་བལྟ་འབདཝ་ད་ལུ་ཏེ་ལ་ལུ་ཅིག་གིས་ད་འཐུང་ཆུ་འདི་འབད་ཚེ་ཏེ་བཀྲམ་ད་པའི་དཀའ་ངལ་མེདཔ་ཨིན། དེ་འབདཝ་ད་ལུ་ད་ཁོང་གིས་ཞིང་ཆུ་དང་དེ་ལས་ནོར་སེམས་ཅན་དང་གཅིག་ཁར་ཏེ་ནོར་སེམས་ཅན་ལུ་བྱིན་ནི་གི་ཆུ་འདི་ཚུ་ཡང་མ་ལང་པའི་གི་དཀའ་ངལ་ཡོད་པའི་ལོ་རྒྱུས་ཅིག་སླབ་སྟེ། ད་ད་རེས་ཀྱི་ད་ལས་སྒོ་འདི་གི་འདི་ནང་ལུ་ཏེ་ལས་སྒོ་སྒྲིག་ཡོད་མི་འདི་ནང་ལུ་ད་མི་གི་འཐུང་ནི་ད་བཟའ་ཆུ་ལས་འགོ་བཙུགས་ཏེ་གིས་སྦེ་ཏེ་རོགས་ད་ཞིང་ནང་ལས་ཕར་ད་ཚོད་བསྲེ་ནང་ལས་ཕར་ལག་ལེན་འཐབ་ནི་ནོར་སེམས་ཅན་ལུ་ལག་ལེན་འཐབ་ནི་འདི་ཚུ་ག་ར་འདི་ནང་བཅུད་བསྡུ་ལངམ་སྦེ་འབད་ཚུགས་ནི་གི་འཆར་གཞི་སྦེ་ཡོདཔ་ཨིན་ན་ལགས། ལགས། མ་པ་ང་བཅས་ཀྱི་ད་རེས་ཀྱི་བྱུང་རབས་ཅན་གྱི་ལས་འགུལ་འདི་ཏེ་འཐུང་ཆུ་རྐྱངམ་ཅིག་མ་གཏོགས་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ལས་ཕར་ད་དེ་ལས་ནོར་སེམས་ཅན་ལུ་ཏེ་བྱིན་ནི་གི་ཏེ་ཆུ་ཏེ་དེ་སྦེ་ང་བཅས་དེ་སྦེ་རྩིས་ཁྲ་ནང་དེ་སྦེ་མེད་ཟེར་ཞུ་ནི་སྦེ། དེ་སྦེ་ས་ཅི་རུང་ཏེ་ང་བཅས་ནཱ་ད་དགེ་ལེགས་ཕུག་རྒེད་འོག་བསམ་གཏན་གླིང་རྒེད་འོག་བཟུམ་ཅིག་ལུ་འབད་བ་ཅིན་ནོར་སེམས་ཅན་ཏེ་ལུ་བརྟེན་སྨོ་ཤིག་ལགས། བཟའ་མི་མི་ལེ་ཤ་ར་འདུག་ཟེར་ཞུ་ནི་སྦེ། ཁོང་ལུ་ཡང་ཏེ་ད་ལྟོ་ཏེ་ཆུ་འདི་ཏེ་མ་ལངམ་ལངམ་སྦེ་ར་ང་བཅས་ཀྱི་དབང་ཐོག་ལས་ད་ལྟོ་ཏེ་བཀྲམ་སྤེལ་འབད་ཚུགས་ཟེར་ཞུ་ནི་སྦེ་ལགས། ཏེ་འདྲེ་གི་འདྲེ་གི་བཏང་འབད་བ་ཅིན་ཏེ་ནཱ་ང་བཅས་ར་གི་ད་ཁྲོམ་གསརཔ་དེ་སྦེ་ཆགས་འབདཝ་ད་ལུ་ཏེ་མི་རློབས་ཏེ་ཡར་སེང་སེང་འགྱོཝ་ད་ལུ་དེ་སྒང་ལས་ཏེ་ཆུ་འདི་ད་རུང་ཏེ་ཀ་ལེ་ཤ་ར་འཚོལ་དགོཔ་འདི་གནམ་མེད་ས་མེད་ཁག་ཆེ་ཤོས་ཅིག་དེ་སྦེ་ང་རའི་ངོས་ལས་འགྱོཝ་མས་ཟེར་ཞུ་ནི་སྦེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། གཞལམ་སྒང་རྫོང་ཁག་པན་སྦང་དྲུང་ཁག་གི་མི་སེར་ཚུ་ལུ་ཚོད་བསྲེ་གི་ལཱ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མི་དང་བསྟུན་ཏེ་ལོ་10་དེ་ཅིག་གི་ཧེ་མ་རྒེད་འོག་བཞི་གི་མི་སེར་ཚུ་གིས་གནམ་དགུན་གྱི་ཚོད་བསྲེ་གི་ལཱ་ཚུ་འབད་ནི་འགོ་བཙུགས་ནུག། ཏེ་ཨིན་རུང་ལུང་ཕྱོགས་འདི་ནང་ཚོད་བསྲེ་ཁྲོམ་ལེགས་ཤོམ་ཅིག་མེདཔ་ལས་ཞིང་ལཱ་འབད་མི་ཚུ་གིས་མ་དོ་བར་གཞན་མི་ཚུ་ལུ་ཡང་སྟབས་མ་བདེཝ་ཚུ་ཐོན་ཡོདཔ་ཨིན་མས། ད་རེས་པན་སྦང་ལུ་ཚོད་བསྲེ་ཁྲོམ་ཅིག་མེདཔ་ལས་མི་ཚུ་གིས་ཚོད་བསྲེ་ཚུ་ཉོ་ནི་གི་དོན་ལུ་པན་སྦང་ཁྲོམ་ཁར་ཡོད་པའི་ཚོང་ཁང་ཚུ་ནང་ལས་ཕར་འགྱོ་དགོཔ་ཐོན་ཏེ་འདུག། ཨིན་རུང་མི་ཚུ་གིས་སླབ་མི་ནང་ཚོད་བསྲེ་སྤ་རེ་སྤོ་རེ་ཚུ་རྐྱངམ་ཅིག་མ་གཏོགས་ཧོ་ཆོབ་ཆོབ་ཚུ་མི་ཐོབ་དོ་ཡོད་པའི་ཁར་གོང་ཚད་ཡང་མཐོ་སུ་ཅིག་སླབ་མས་ཟེར་བཤད་ཅི། ཏེ་ཚོད་བསྲེ་འདི་པན་སྦང་འདི་ཕེ་རེཤ་སྦེ་ནམ་ཡང་མི་ཐོབ་པས་ཞུ་ནི་ལགས། ག་དེམ་ཅིག་སྦེ་ནཱ་ལུ་ཚོད་བསྲེ་བཙུགས་ནི་གི་ཨ་ནི་བཙོང་ནི་གི་ས་གོ་ཅིག་ཚོད་བསྲེ་ཁྲོམ་ཅིག་བཙུགས་པ་ཅིན་འདི་གནམ་མེད་ས་མེད་ང་བཅས་གཞུང་གཡོགཔ་དང་ནཱ་ལས་ད་ཚོང་པ་ག་ར་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ས་གོ་ལེགས་ཤོམ་ཅིག་མེད་པ་འབད་ཞིནམ་ལས་རོགས་བཙོང་མི་འདི་ཚུ་ལུ་ཨ་ཙི་ཅིག་བྱ་སྟབས་མ་བདེཝ་ཅིག་འདུག་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རོགས་གཡུས་ཁ་གི་འདི་ཚུ་གིས་གཡུས་ཁ་གི་སེམས་ཅན་འདི་ཚུ་འབག་འོངམ་ད་ལུ་ནཱ་ས་ལེགས་ཤོམ་སྦེ་སྡོད་སྦེ་བཙོང་ནི་གི་ས་གོ་ཅིག་མེདཔ་ད་ལུ་རོགས་བཙོང་ས་གི་ཨ་ནི་པོའིནཊ་ཅིག་མེད་ཞིནམ་ལས་ག་ཏེ་བཞག་ནི་མ་ཤེས་པར་ཨ་ནི་ཚུ་མགུ་འཐོམས་ཏེ་ཡོད་ཟེར་ཞུ་ནི། ས་མ་ནང་ང་བཅས་ནཱ་མོ་ལགས་དཀའ་ངལ་ཐོན་ཡོད་པ་ལགས། སོ་ཨ་ནི་ཊའིམ་ནང་ང་བཅས་སབ་ཇི་ཕེ་རེཤ་མི་ཐོབ་པས་ལགས། ཚོད་བསྲེ་ཁྲོམ་ཅིག་མེད་པའི་སྒང་ལས་ཞིང་ལཱ་འབད་མི་ཚུ་ཚོད་བསྲེ་གི་ལཱ་ཚུ་འབད་ནི་ལས་སེམས་ཤུགས་ཉམས་ཏེ་འདུག། མི་ཚུ་གིས་སླབ་མི་ནང་པན་སྦང་འདི་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་འགྱོ་སའི་སྦུག་ལུ་ར་ཆགས་ཏེ་ཡོདཔ་ལས་ཚོང་འབྲེལ་གྱི་གོ་སྐབས་སྦོམ་ར་ཡོད་ཟེར་བཤད་ཅི། དེ་དང་གཅིག་ཁར་དྲུང་ཁག་ཡིག་ཚང་དང་འཁྲིལཝ་ད་ད་རེས་ཡིག་ཚང་གི་ཁ་ཐུག་ལས་པན་སྦང་ལུ་ཚོད་བསྲེ་ཁྲོམ་རྐྱབ་ནི་གི་ལས་འགུལ་མེད་ཟེར་ཨིན་མས། ཏེ་ཡིག་ཚང་གིས་བཀོད་མི་ནང་ག་དེམ་ཅིག་སྦེ་ཁྲོམ་གསརཔ་གི་འཆར་གཞི་འདི་འགོ་འདྲེན་འཐབ་པ་ཅིན་རྐྱངམ་ཅིག་ཚོད་བསྲེ་ཁྲོམ་འདི་རྐྱབ་ཚུགས་ནི་མས་ཟེར་བཤད་ཅི། ད་རེས་པན་སྦང་དྲུང་ཁག་ནང་སྡོད་མི་མི་རློབས་2000་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་བདེ་བ་ཐང་རྒེད་འོག་གི་མི་སེར་ཚུ་གི་དོན་ལུ་ཏེ་ཨོཡསི་ཊར་ཟེར་མི་ཤ་མུ་གི་ལཱ་འབད་ནི་འདི་འབབ་ཁུངས་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་མི་ཚུ་གིས་ཟླཝ་དག་པ་ཅིག་གི་ཧེ་མ་སྦྱོང་བརྡར་ཅིག་ནང་གྲལ་ཁར་གཏོགས་པའི་ཤུལ་ལུ་ཤ་མུ་གི་ལཱ་འབད་ནི་འགོ་བཙུགས་ནུག། ཏེ་ད་རེས་ཚོང་འབྲེལ་གྱི་དོན་ལུ་ཤ་མུའི་ལཱ་འབད་མི་ཏེ་ཁོང་10་ཡོདཔ་ཨིན་མས། ཤ་མུ་གི་སྦྱོང་བརྡར་འབད་ཡོད་མི་ཚུ་གི་གྲས་ལས་གཅིག་རི་ཁའི་གཡུས་ཚན་ནང་ལས་ཕུན་ཚོགས་ཨིན་མས། ཁོ་གིས་སྦྱོང་བརྡར་འདི་འབད་བའི་ཤུལ་ཤ་མུའི་ལཱ་འབད་ནུག། ད་ལྟོ་ཚུན་ཚོད་ཁོ་གིས་ཤ་མུ་ཀེ་ཇི་70་དེ་ཅིག་སྤོ་བཙོང་ཞིནམ་ལས་དངུལ་ཀྲམ་14000་དེ་ཅིག་ཐོབ་ནུག། ཕུན་ཚོགས་ཀྱིས་སླབ་མི་ནང་ད་ལྟོ་ཚུན་ཚོད་ཁོང་གི་འཚོ་བ་འདི་སྒོ་ནོར་གསོ་སྐྱོང་དང་ས་སྒ་གི་ལཱ་འབད་དེ་སྐྱོང་ཡོད་རུང་ད་རེས་ཤ་མུའི་ལཱ་འདི་ཁོང་གི་དོན་ལུ་འོང་འབབ་ཀྱི་གཞི་ཐེབས་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ཧེ་མ་ང་བཅས་ནཱ་ལུ་ཤ་མུའི་ལཱ་འབད་མི་མེད། ད་རེས་རྒྱལ་ཁབ་གོང་འཕེལ་འགྱོ་དང་བསྟུན་ང་བཅས་སྦྱོང་བརྡར་ཚུ་ཡང་གནང་ཡོདཔ་ལས་ཤ་མུ་ཡང་ཕྱི་ཁ་ལས་ནང་འདྲེན་འབད་མི་དགོ་པས། ཤ་མུའི་ལཱ་འབད་དེ་རང་གིས་རང་ལམ་སྦེ་སྡོད་ཚུགས་ནི་མས། ཉམས་མྱོང་ཅན་ཚོང་པ་གིས་ལི་ཅི་བུ་ཅོ་གནང་ནི། ཁོ་བཟུམ་སྦེ་གཡུས་ཁའི་མི་གཞན་མི་ཚུ་གིས་ཡང་ཤ་མུ་ཚུ་སྤོག་བཙོང་ཞིནམ་ལས་དངུལ་ཀྲམ་སྟོང་ཕྲག་དག་པ་རེ་བཟོ་ཚུགས་ནུག། ང་བཅས་ལུ་སྦྱོང་བརྡར་ཐོབ་པའི་ཤུལ་འོང་འབབ་བཟོ་ནིའི་དོན་ལུ་ཤ་མུའི་ལཱ་འབད་ཡི། སོ་ནམ་གྱི་ལཱ་གཞན་དང་ཕྱདཔ་ད་འཇམ་ཏོང་ཏོ་འདུག། ལཱ་འགོ་བཙུགསཔ་ད་ལུ་འགོ་དཔོན་ཚུ་གིས་ཤ་མུའི་སོན་ཚུ་གནང་ཡོད་རུང་ད་ལས་ཕར་འདི་ཚུ་ཉོ་དགོ་དོ་འོང་། ཤ་མུའི་ལཱ་འདི་ཁེབ་ས་འདུག། ཤ་མུ་ཚུ་ལྕུག་གུ་བྱ་ཞིནམ་ལས་ཆུ་བླུག་དགོཔ་མ་གཏོགས་གཞན་མི་བུང་ལཱ་འདི་ཅིག་ར་འབད་མི་དགོ་པས། ཧེ་མ་ང་བཅས་ལུ་ཤ་མུའི་ལཱ་འབད་ནི་གི་གནས་སྐབས་ར་མེད། རྒེད་འོག་བདག་སྐྱོང་གིས་སྦྱོང་བརྡར་གནང་ཞིནམ་ལས་ཤ་མུའི་ལཱ་འབད་ནི་འགོ་བཙུགས་ཅི། ཨོཡསི་ཊར་ཟེར་མི་ཤ་མུ་ཀེ་ཇི་གང་ལུ་དངུལ་ཀྲམ་150་ལས་200་གི་བར་ན་ཐོབ་དོ་ཡོདཔ་ད་ཤ་མུ་ཚུ་ཡང་བདེ་བ་ཐང་དང་བསམ་གྲུབ་ལྗོངས་མཁར་ཁྲོམ་ཁ་ལུ་བཙོངམ་ཨིན་མས། མ་གཞི་ཤ་མུའི་སྦྱོང་བརྡར་དེ་ནང་སོ་ནམ་གྱི་ལཱ་འབད་མི་100་ལྷགཔ་ཅིག་གིས་གྲལ་ཁར་གཏོགས་ཡོད་རུང་ད་རེས་ཚོང་འབྲེལ་གྱི་དོན་ལས་ཤ་མུའི་ལཱ་འབད་མི་ཁོང་10་ལས་བརྒལ་མེདཔ་ཨིན་མས། ཁོང་གཞན་མི་ཚུ་གིས་ཤ་མུ་འདི་ཁོང་ར་བཟའ་ནི་ལངམ་ཅིག་སྦེ་ལཱ་འབདཝ་ཨིན་མས། བདེ་བ་ཐང་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་དེ་སྦེ་ཨོཡསི་ཊར་ཤ་མུའི་ལཱ་འབད་མི་དེ་གིས་འོང་འབབ་ཐེབས་བཟོ་ཚུགས་པའི་ཁར་ནང་འདྲེན་ཡང་མར་ཕབ་འབད་དེ་རང་གིས་རང་ལངམ་སྦེ་བཟོ་ནི་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་སྡེ་ནང་ཕན་ཐོགས་པའི་ལཱ་རེ་འབད་ཚུགསཔ་ད་ཏེ་རང་ལུ་དགའ་བ་དང་ངལ་རངས་སྦོམ་བྱུངམ་མ་ཚད་ཏེ་རང་ལུ་འོང་འབབ་ཀྱི་གཞི་ཅིག་མེད་དེ་འབད་རུང་ཏེ་དེ་སྦེ་ཕན་ཐོགས་བཏགས་ཚུགསཔ་ད་ཧེང་སྐལ་ར་བསམ་རྫོགས་ཚུགསཔ་ཨིན་མས། ཏེ་འཐུས་མི་230་ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེའི་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ན་གཞོན་ཚུ་གི་སེམས་མཐུན་ཞི་བདེ་ཞབས་ཏོག་ཟེར་མི་གི་སྡེ་ཚན་འདི་ཏེ་མི་སྡེ་ཉམ་ཆུང་ཚུ་ལུ་ཆ་རོགས་འབད་ནི་གི་དོན་ལུ་ན་ཧིང་བཟོ་ཡོདཔ་ད་ཏེ་དེ་ཡང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་ལུ་གུས་བཏུད་བཟུམ་ཅིག་སྦེ་ཨིན་མས། འཐུས་མི་གི་གྲངས་སུ་སྐྱེས་ལོ་15་འབད་མི་ཚུ་ཡང་ཡོདཔ་ད་ཁོང་ཆ་ཁྱབ་རྒྱལ་ཁབ་ནང་འཁོད་ལུ་ཁ་འཐོར་ཏེ་ཡོདཔ་ཨིན་མས། ཏེ་འཐུས་མི་ཚུ་གི་བར་ན་མི་སྡེ་བརྡ་བརྒྱུད་ལག་ལེན་འཐབ་སྟེ་སྦེ་འབྲེལ་བ་འཐབ་ཨིན་མས། སྡེ་ཚན་འདི་གིས་སྐྱིད་སྡུག་ཕོག་སྟེ་ཡོད་མི་ཚུ་ལུ་ཕན་བཏགས་ནིའི་དོན་ལུ་མ་དངུལ་བསྡུ་ནི་ལས་འགོ་བཙུགས་ཁྱིམ་རྐྱབ་ནི་གི་ལཱ་ཚུ་འབདཝ་ཨིན་མས། སྡེ་ཚན་འདི་གིས་ཕན་ཐོགས་པའི་ལཱ་འབད་མི་ཚུ་གི་གྲས་ལས་གཅིག་འདི་ཨམ་སྲུ་རྒན་ཤོས་ཅིག་ལུ་ཁྱིམ་བཅོ་ཁ་རྐྱབ་བྱིན་མི་དང་མི་ལུ་དགོས་མཁོ་ཆེ་བའི་ཅ་ཆས་ཚུ་བྱིན་མི་འདི་ཨིན་མས། ཁ་ཙ་ཁ་ཉིནམ་སྡེ་ཚན་འདི་གིས་ཨའི་ཅིག་ལུ་ཐིམ་ཕུག་ལུ་སྡོད་དེ་སྨན་ཁང་ནང་ནདཔ་སྦེ་ཡོད་མི་མོ་རའི་བུམོ་འདི་བལྟ་ཚུགས་པའི་ཐབས་ལམ་བསྒྲིགས་ཡོདཔ་ཨིན་མས། དེ་བཟུམ་མའི་ལཱ་དང་ལས་རིམ་འགོ་འདྲེན་འཐབ་མི་སྡེ་ཚན་འདི་རྐྱངམ་ཅིག་མེན་རུང་སྡེ་ཚན་འདི་གིས་ལཱ་འབད་ཐངས་མ་འདྲཝ་ཟེར་རུང་ཁོང་རའི་ལཱ་དང་ལས་རིམ་ཚུ་མི་སྡེ་བརྡ་བརྒྱུད་ནང་མ་བཙུགས་པར་བཞག་ནི་འདི་ཨིན་མས། དེ་ཡང་ཁོང་གི་ཆ་རོགས་སྦེ་ཡོད་མི་ཚུ་གི་ངོ་དང་མིང་ཉེན་སྲུང་འབད་དེ་བཞག་ཐབས་ལུ་ཨིན་མས། ད་ངོ་མ་ར་ང་བཅས་ར་སྡེ་ཚན་གྱི་འཐུས་མི་འདི་ཚུ་གིས་ཏེ་མ་དངུལ་ལས་བརྟེན་ལཱ་འབདཝ་ལས་བརྟེན་ཏེ་ད་ལས་ཕར་ང་བཅས་ར་སྡེ་ཚན་ནང་གི་ཏེ་འཐུས་མི་གི་གྱངས་ཁ་འདི་ཏེ་ག་དེ་ཡར་སེང་འབད་ཚུགསཔ་ཅིག་འབད་ནི་ཅིག་ཏེ་དམིགས་གཏད་ཅིག་འདི་ཨིན་ཟེར་ཞུ་ནི་སྦེ། ད་རུང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མངམ་སྦེ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་སྡེ་ཚན་ནང་ལུ་རྒྱབ་སྐྱོར་འབད་མི་ཡང་མངམ་ཐོན་ནི་གི་ཏེ་གོ་སྐབས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་སྡེ་ཚན་གྱིས་མགྱོགས་པ་ར་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྡེ་ཚན་གྱི་ཝེབ་སའིཊ་ཅིག་ཡང་ཏེ་མགྱོགས་སུ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ། སེམས་མཐུན་ཞི་བདེ་ཞབས་ཏོག་སྡེ་ཚན་གྱི་སྐོར་ལས་ཧ་གོ་མི་ཚུ་གིས་སླབ་མི་ནང་སྡེ་ཚན་འདི་ན་གཞོན་ག་ར་གིས་དཔེ་ལྟ་བཏུབ་པའི་སྡེ་ཚན་ཅིག་ཨིནམ་སྦེ་བཤད་ཅི། ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་འབྲུག་གཞུང་ལས་ཐོབ་ཐངས་མེད་དེ་ར་འབད་རུང་ཁོང་ར་གིས་ཕར་ལས་ཚུར་ལས་རྒྱབ་སྐྱོར་འཚོལ་ཡོདཔ་རང་ལས་བརྟེན་མེདཔ་རོགས་ལས་འཚོལ་ཏེ་སྦེ་ཁོང་གིས་མི་སྡེ་ལུ་ཕན་མི་གི་ཕྱག་ལཱ་ཙང་ཙ་ར་མཛད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གི་ནང་ལས་གནམ་མེད་ས་མེད་ཕན་ཐོགས་ཤོས་ཅིག་ག་ཅི་ར་མཛད་གནང་ཡི་ཟེར་ཞུ་བཟུམ་ཅིག་འབད་བ་ཅིན་ང་བཅས་ཆུ་ཁ་རྫོང་ཁག་སློབ་གྲྭ་ནང་ཆུ་ཁ་རྫོང་ཁག་གི་འོག་ལུ་ཡོད་པའི་སྤ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཞན་མི་བཟུམ་སྦེ་ར་སྡེ་ཚན་འདི་ལུ་ཡང་སྟབས་མ་བདེཝ་ཚུ་བྱུང་དོ་ཡོདཔ་ཨིན་མས། སེམས་མཐུན་ཞི་བདེ་ཞབས་ཏོག་འདི་ང་བཅས་ན་གཞོན་གྱི་སྡེ་ཚན་སྦེ་ད་ཨིན་ནི་ན་གཞོན་གྱི་སྡེ་ཚན་སྦེ་དེ་འབདཝ་ད་ང་བཅས་མི་སྡེ་གོང་འཕེལ་གྱི་ལྟ་བ་བཟུམ་ཅིག་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་སེམས་མཐུན་ཞི་བདེ་ཞབས་ཏོག་ནང་ད་ལྟོ་ན་གཞོན་200་ལྷགཔ་ཅིག་ཡོད། ཏེ་ང་བཅས་སྡེ་ཚན་ནང་ལུ་ང་བཅས་ར་ན་གཞོན་ཚུ་གི་སྦུག་ལུ་ར་ཏི་རུ་བསྡུ་སྟེ་གིས་སྦེ་ཏེ་ང་བཅས་མི་སྡེ་གི་དཀའ་ངལ་འདི་ག་ར་ང་བཅས་མི་གིས་ར་བཟོ་བཟོཝ་འབད་ནི་འདི་གིས་ང་བཅས་མི་གིས་ར་སེལ་ཚུགསཔ་ཟེར་བའི་གི་ལྟ་བ་གི་ཐོག་ལུ་སྦེ་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས། One big challenge that we are facing right now is many of our members are not earning at the moment. ད་རེས་ང་བཅས་ལུ་སྟབས་མ་བདེཝ་སྦོམ་ཤོས་ར་འཐུས་མི་ཚུ་ག་ར་འོང་འབབ་མེད་མི་ཨིན། དེ་གུ་ང་བཅས་ཀྱི་ལས་འགུལ་ཚུ་མི་སྡེ་ནང་ཧ་གོ་ཚུགསཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ། དེ་ཡང་མི་སྡེ་ལུ་ཕན་བཏགས་ནི་པར་རྐྱབ་མི་ཚུ་གིས་ཡང་མ་དངུལ་གྱི་གྲོགས་རམ་འབད་དོ་ཟེར་མནོཝ་མས། Projects are being visible to the community so that people who are actually trying to help. སྟབས་མ་བདེཝ་དེ་སྦེ་ཡོད་དེ་འབད་རུང་སྡེ་ཚན་འདི་འགོ་བཙུགས་ཞིནམ་ལས་ཚུར་ལས་འགུལ་ཁག་18་འགོ་འདྲེན་འཐབ་ཚུགས་ཏེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དགེ་ལེགས་ཕུག་ཁྲོམ་སྡེ་ནང་དགུན་ཨ་རྟག་ར་འཐུང་ཆུ་མ་ལང་མི་དཀའ་ངལ་ཐོན་ཡོད་མི་དེ་ཏེ་ད་རེས་དགེ་ལེགས་ཕུག་གི་ཆུའི་ལས་འགུལ་གྱིས་སེལ་ཚུགས་ཏེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། འཐུས་མི་230ལྷགཔ་ཅིག་ཡོད་མི་ན་གཞོན་སྡེ་ཚན་ཅིག་གིས་མ་དངུལ་ཚུ་བསྡུ་ཞིནམ་ལས་མི་སྡེའི་དཀའ་ངལ་ཚུ་སེལ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཡང་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། ཏེ་ཕྱི་རུ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ས་སྟོང་ཁག་གི་ནང་ཕྱི་སེལ་འབྲུག་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་22ལུ་ཐིམ་ཕུག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་གྲོས་སྟོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ཕྱི་སེལ་འབྲུག་མི་ཚུ་གིས་ཡིག་ཐོག་ཆོས་རྒྱུགས་ཀྱི་དོན་ལུ་རང་སོའི་ངོ་སྤྲོད་ལག་ཁྱེར་དང་རྩིས་འཕྲུལ་རེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་གཟིགས་གནང་ཟེར་ཨིན་མས། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་མདོ་ཆེན་གཅིག་དང་བརྡ་དོན་འཕྲུལ་རིག་གཙོ་འཛིན་འགོ་དཔོན་གཅིག་འཆར་གཞི་འགོ་དཔོན་གོངམ་གཅིག་ཞིབ་འཚོལ་པ་གཅིག་ལེགས་སྦྱར་བ་གསུམ་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བདག་སྐྱོང་ལས་རོགསཔ་གཅིག་གི་ས་སྟོང་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.kgumsp.edu.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཨན་ཇ་ན་པྲ་དཱན་དང་གཅིག་ཁར་ཀླད་ཀོར་2328999དང་ཐད་ཀར་ཨང་2131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་གི་མཐའ་འཁོར་དང་ཐང་རྫོང་ནང་མཛེས་ཆ་དང་ལྡན་པའི་སྔོ་ཤིང་མེ་ཏོག་མ་འདྲཝ་ཚུ་འཛུགས་སྐྱོང་འབད་དེ་ཡོདཔ་མ་ཚད་ད་རེས་སྨོན་ལམ་ཆེན་མོའི་བཅའ་སྒྲིག་རྐྱབ་སར་རྟ་ཚུ་ཧམ་འཛུལ་སྦེ་བཙུགས་ཏེ་སྟབས་མ་བདེཝ་ཐོན་ཏེ་ཡོད་ཟེར་ཨིན་མས། སེམས་ཅན་བཙུགས་མ་ཆོག་པའི་སྡེ་པའི་རྫོང་ཁག་ཚོགས་འདུ་ཚུ་ནང་འབྲེལ་ཐག་ཆོད་དེ་འབྲུག་རྒྱང་བསྒྲགས་ཐོག་ལས་ཁྱབ་བསྒྲགས་བཏང་སྟེ་ཡོདཔ་མ་ཚད་རྫོང་ཁག་ཁ་ཐུག་ལས་རྟ་ཡི་ཇོ་བདག་ཚུ་ལུ་གོ་བ་བརྡ་སྤྲོད་ཡང་འབད་ཡོད་རུང་ད་རེས་རྟ་ཚུ་བདག་མེད་སྦེ་བཙུགས་ཏེ་ཡོད་མི་ཚུ་ཁྱབ་བསྒྲགས་འདི་འབད་བའི་ཉིནམ་ལས་འགོ་བཟུང་རྫོང་གི་མཐའ་འཁོར་དང་སྨོན་ལམ་ཆེན་མོའི་ཐང་རྫོང་ནང་ལུ་བཏང་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ད་རུང་ཧམ་འཛུལ་སྦེ་བཙུགས་པ་ཅིན་རྫོང་ཁག་ཚོགས་འདུའི་གྲོས་ཆོད་དང་འཁྲིལ་ཉེས་བྱ་ཚུ་བཀལ་ནི་ཨིནམ་ལས་ཇོ་བདག་ཚུ་གིས་རང་སོའི་རྟ་ཚུ་བདག་འཛིན་འཐབ་གནང་ཟེར་ཨིན་མས། བུམ་ཐང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བུམ་ཐང་ཁྲོམ་གྱི་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་ཡོད་མི་སྒེར་དབང་རྒྱུ་དངོས་དང་གཞི་རྟེན་མཁོ་ཆས་ཚུ་གི་གི་འཐུས་སྤྲོད་ནི་ཨིནམ་ལས་རྒྱུ་དངོས་འཆང་མི་ཇོ་བདག་ཚུ་གིས་ངོས་ལེན་དང་རྒྱབ་སྐྱོར་མཛད་གནང་དགོ་པའི་དྲན་སྐུལ་འབདཝ་ཨིན་པས། དེ་ཡང་སྤྱི་ཟླ་དང་པའི་སྤྱི་ཚེས་30གི་དྲོ་པ་ཆུ་ཚོད་9ལུ་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཉམས་རྒུདཔ་ཇོ་བདག་ཚུ་དང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་དང་སྤྱི་ཟླ་གཉིས་པའི་སྤྱི་ཚེས་6ལས་11གི་དྲོ་པ་ཆུ་ཚོད་9ལས་དགེ་གླིང་མཁར་དང་ལྕམ་མཁར་དེ་ལས་བདེ་སྐྱིད་གླིང་ས་ཁོངས་ཚུ་ནང་གི་ཉམས་རྒུདཔ་ཚུ་ལུ་གི་འཐུས་སྤྲོད་ནི་ཟེར་ཨིན་མས། ཏེ་སྤྱི་ཟླ་གསུམ་པའི་སྤྱི་ཚེས་21གི་དྲོ་པ་ཆུ་ཚོད་9ལས་ས་གནས་ས་ཁོངས་གསུམ་ནང་ལུ་དལ་བཤིག་གི་ལཱ་ཚུ་འགོ་བཙུགས་ནི་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་12པའི་ཚེས་13ལས་14སྤྱི་ཟླ་དང་པའི་སྤྱི་ཚེས་23ལས་27ཚུན་ཉིན་གྲངས་ལྔའི་རིང་ལུ་ས་གནས་རྒེད་འོག་སྨོན་ལམ་ཆེན་མོའི་མཆོད་ཁང་ནང་ལུ་སྦེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་12པའི་ཚེས་18སྤྱི་ཟླ་དང་པའི་སྤྱི་ཚེས་28ལུ་རྒྱབ་མཆོད་གནང་ནི་དང་འབྲེལ་མི་མང་ལུ་ཚེ་དབང་ཡང་གནང་སྟེ་འདྲེན་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཡོངས་ཀྱིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཇའི་ཀོང་སྒྲོལ་མ་ལྷ་ཁང་གིས་བོདྷ་ག་ཡ་ལུ་གནས་སྐོར་འཁྱིད་ནི་ཨིནམ་ལས་དེ་ཡང་སྤྱི་ཟླ་དང་པའི་སྤྱི་ཚེས་29ལུ་ཇའི་ཀོང་སྒྲོལ་མ་ལྷ་ཁང་ལས་འགྱོ་ནི་དང་སྤྱི་ཚེས་30ལུ་བོདྷ་ག་ཡ་ལུ་ལྷོད་འོང་ཟེར་ཨིན་མས། དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་31ལས་སྤྱི་ཟླ་གཉིས་པའི་སྤྱི་ཚེས་4ཚུན་འཛམ་གླིང་ཞི་བདེའི་མ་ཎི་དུང་ཕྱུར་སྨོན་ལམ་ཆེན་མོ་འགོ་འདྲེན་འཐབ་ནི། སྤྱི་ཚེས་5ལུ་རཱཇ་གིར་ནཱ་ལེནྡྲ་ཚ་ཆུ་དང་སོ་ན་བན་དར། དེ་ལས་སྤྱི་ཟླ་གཉིས་པའི་སྤྱི་ཚེས་6ལུ་ལོག་བཱསི་ཀྱི་ཐོག་ལས་ཇའི་གོན་ལུ་ལྷོད་འོང་ཟེར་མས། ཇའི་གོན་ལས་བོདྷ་ག་ཡ་ཚུན་བཱསི་ཀྱི་འཐུས་ཡང་དངུལ་ཀྲམ་2400དང་བཟའ་འཐུང་དང་སྡོད་གནས་ཀྱི་དོན་ལུ་དངུལ་ཀྲམ་2100ཨིན་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་ཀླད་ཀོར་91973 3331491 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཅིག་དང་ཁྱིམ་སྲུངཔ་ཡང་ན་འཆམ་འཆམ་མི་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་དང་པའི་སྤྱི་ཚེས་26གི་ཕྱི་རུ་ཆུ་ཚོད་5གི་ནང་འཁོད་ ims.rub.edu.bt གི་ནང་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt གི་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ཡིག་ཚང་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་ཐོ་བཀོད་འབད་ནིའི་སྐོར་ལས་ཁྱབ་བསྒྲགས་འབདཝ་ཨིན་མས། དེ་ཡང་ད་རེས་ཀྱི་ཁྱབ་བསྒྲགས་འདི་གལ་གནད་ཅན་ཅིག་ཨིནམ་མ་ཚད་གཞུང་འབྲེལ་ཨིནམ་ལས་འབྲུག་མི་སྤྱི་ལོ་2005ལུ་སྐྱེས་མི་ཐོ་བཀོད་མ་འབད་མི་ཚུ་ལུ་དམིགས་ཏེ་ཨིན་མས། ངོ་བཅར་ཚུ་གིས་དགོས་མཁོའི་ཐོ་བཀོད་ཀྱི་བྱ་རིམ་ཚུ་སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་འབད་ཚར་དགོཔ་ད་ག་དེ་ཅིག་སྦེ་མ་འབད་བར་སྣང་མེད་སྦེ་ལུས་པ་ཅིན་བྱ་ངན་གྱི་གྲངས་སུ་ཚུད་འོང་ཟེར་ཨིན་མས། དེ་བཟུམ་སྦེ་བྱ་ངན་འདི་འབྲུག་གི་རྒྱལ་སྲུང་བཅའ་ཁྲིམས་2002ཅན་མའི་དོན་ཚན་དང་འཁྲིལ་ཉེས་ཆད་དང་ཡང་ན་ཉེས་ཁྲིམས་ཚུ་ཕོག་སྲིད་ཟེར་ཨིན་མས། ག་དེ་ཅིག་སྦེ་ཁྱོད་ར་ཐོ་བཀོད་འབད་བའི་ཚེ་སྟབས་མ་བདེཝ་རེ་བྱུང་པ་ཅིན་17172828གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཧོན་ཌ་ཨི་ཀུའིབ་མེནཊ་གིས་ཧོན་ཌ་ཨེགསི་ཀེ་ཝེ་ཊར་R215ཚུ་གོང་ཚད་དངུལ་ཀྲམ་6405000སྦེ་བྱིན་དོ་ཟེར་ཨིནམ་ད་དེ་ཡང་སི་ཊོག་ཀི་ལི་ཡ་རེནསི་གི་དོན་ལུ་ཨིན་ཟེར་མས། ཧོན་ཌ་ཨེགསི་ཀེ་ཝེ་ཊར་གཉིས་ལས་བརྒལ་ཏེ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་མས། མ་གཞི་གོང་ཚད་ངོ་མ་འབད་བ་ཅིན་དངུལ་ཀྲམ་67212,350ཨིན་རུང་དམིགས་བསལ་གྱི་གོང་ཚད་མར་ཕབ་དངུལ་ཀྲམ་27,350དེ་ཅིག་ཡོད་ཟེར་མས། ཁ་གསལ་དང་མཁོ་མངགས་ཀྱི་དོན་ལུ་77908080དང་77757171དེ་ལས་7746061ནང་ལུ་འབྲེལ་བ་འཐབ་གནང་ཟེར་མས། སྣུམ་འཁོར་བཱསི་གི་འགྲོ་འགྲུལ། ཁྲོམ་སྡེ་སྣུམ་འཁོར་བཱསི་གི་ལམ་འདི་རང་གི་གཡོན་ཕྱོགས་དང་གཞན་སྣུམ་འཁོར་གྱི་ལམ་འདི་གཡས་ཕྱོགས་ལས་ལག་ལེན་འཐབ་དགོ། ལག་ལེན་འཐབ་པའི་ཉིནམ་ལས་འགོ་བཙུགས་ཏེ་ལམ་འདི་ཁ་ལས་གློ་བུར་གྱི་སྣུམ་འཁོར་སྐུ་ཆེམ་གྱི་སྣུམ་འཁོར་མེ་གསད་སྡེ་ཚན་གྱི་སྣུམ་འཁོར་སྣུམ་འཁོར་སྲུང་སྐྱོབ་སྐྱེལ་མ་དང་གཞན་ཡང་གནང་བ་ཡོད་པའི་སྣུམ་འཁོར་ཚུ་འགྲུལ་ལམ་འདི་ནང་ལས་འགྱོ་ཆོག། གཞན་སྣུམ་འཁོར་གོང་ལུ་མ་ཚུད་པའི་སྣུམ་འཁོར་ཚུ་ག་ར་གཞན་སྣུམ་འཁོར་གྱི་ནང་ལུ་ཚུདཔ་ཨིན། གོང་ལུ་མ་ཚུད་པའི་སྣུམ་འཁོར་གྱི་རིགས་ཚུ་ཁྲོམ་སྡེ་བཱསི་འགྲོ་འགྲུལ་དུས་ཚོད་ཀྱི་སྐབས་ལུ་རང་ཕྱོགས་ཀྱི་གཡས་ཁ་ཐུག་ལས་འགྱོ་དགོ། འགྲུལ་འཁོར་བཱསི་ཚུ་འགྲོ་འགྲུལ་མེད་པའི་དུས་ཚོད་ལུ་གཞན་སྣུམ་འཁོར་ཚུ་འགྲོ་འགྲུལ་འབད་ཆོག། གཞན་སྣུམ་འཁོར་ཚུ་གིས་ཁྲོམ་སྡེ་བཱསི་གི་འགྲོ་འགྲུལ་ལམ་འདི་ཁ་ལས་དུས་ནམ་ར་འབད་རུང་གོ་སྐབས་ཧེ་མ་བྱིན་དགོ། གླ་འཁོར་དང་གཞན་ཡང་ཅ་ཆས་དང་ཚོང་ཆས་སྐྱེལ་མི་དང་བཏོན་མི་སྣུམ་འཁོར་ཚུ་བཱསི་གི་ལམ་བཀག་ཆ་མེད་པར་ལམ་གྱི་གཡས་གཡོན་ལུ་སྒུག་ཆོག་པའི་ས་གོ་ནང་ལུ་སྒུག་ཆོག། གཞན་སྣུམ་འཁོར་ཚུ་སྒུག་ནི་དང་དེ་བཟུམ་སྦེ་བཱསི་གི་ལམ་འདི་ལག་ལེན་འཐབ་ནི་ལས་ག་དེ་དྲག་དྲག་འཛེམ་དགོཔ་དང་ཐབས་མེད་ཀྱི་གནས་སྟངས་མ་གཏོགས་གཞན་ལག་ལེན་འཐབ་མི་ཆོག། གཞན་སྣུམ་འཁོར་ཚུ་གིས་བཱསི་གི་ལམ་བཀག་ནི་དང་སྒུག་ནི་ཚུ་འབད་མི་ཆོག། ཟུར་ལམ་ལས་མགྱོགས་ལམ་ནང་ལུ་འཛུལ་མི་ཚུ་ཕྲང་སྟེ་ར་རང་གི་གཡས་ཕྱོགས་ཀྱི་ལམ་ནང་ཕྲང་སྟེ་འཛུལ་ནི་ཨིན། མགྱོགས་ལམ་ལས་ཟུར་ལམ་ཁ་ཐུག་འོང་མི་ཚུ་བཱསི་གི་འགྲོ་འགྲུལ་བར་ཆད་མེད་པར་ཕྲང་སྟེ་རང་གི་ཟུར་ལམ་ཁ་ཐུག་འཛུལ་ནི་ཨིན། ས་གནས་ཐེམ་ཐེ་ཁ་ལས་ཕར་ལས་རིམ་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན། ད་ད་ལྟོ་འབད་བ་ཅིན་ལགས་ལས་རིམ་འདི་ཏེ་ནཱ་གཞལམ་སྒང་རྫོང་ཁག་ཏེ་ས་གནས་པན་སྦང་ཟེར་ས་ལས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཀྱི་ལས་རིམ་གྱི་གནད་དོན་འདི་འབད་བ་ཅིན་ལགས་ཏེ་ནཱ་པན་སྦང་གི་ལགས་ཏེ་ཆུའི་ལམ་སྟོན་པ་གི་སྐོར་ལས་ལགས། ད་ཨིང་སྐད་ནང་འབད་བ་ཅིན་River Guides of Panbang ཟེར་མས། དེ་གི་སྐོར་ལས་ཏེ་ང་བཅས་དྲི་ལན་གྱི་ལས་རིམ་ཅིག་ཕུལ་ནི་སྦེ་འབད་དོ་ཟེར་ཞུ་ནི། ཏེ་ང་བཅས་ཀྱི་ལས་རིམ་ནང་ལུ་ཏེ་ད་རིས་ཏེ་པན་སྦང་ཆུའི་ལམ་སྟོན་པ་གི་ཁྲི་འཛིན་ཏེ་རྡོ་རྗེ་དབང་ཕྱུག་བྱོན་ཏེ་ཡོད་ཟེར་ཞུ་ནི་སྦེ་ལགས། ལགས་སོ། ཏེ་དང་པ་ར་ཏེ་ནཱ་ལུ་ཏེ་ད་རིས་ཏེ་དུས་ཚོད་བཏོན་ཏེ་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ཁར་ལུ་ཏེ་ངེ་གི་དྲི་བ་དང་པ་ར་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཏེ་དུས་ནམ་ར་འབད་རུང་ཏེ་སྐྱེ་ལྡན་ལྟ་བཤལ་གྱི་སྐོར་ལས་ལོ་རྒྱུས་ཚུ་སླབ་འབདཝ་ད་ལུ་ལགས། གཅིག་འདི་ནཱ་ པན་སྦང་གི་ཏེ་ཆུའི་ལམ་སྟོན་པ་གི་སྐོར་ལས་ལོ་རྒྱུས་ཐོནམ་མས་པ་ལགས། ད་ཨ་ནི་འདི་ལགས་ཏེ་ད་དུས་ནམ་ལས་འགོ་བཙུགས་ཅི་ག་ག་གིས་སྦེ་འགོ་བཙུགས་ཅི་ག་ཏེ་ག་དེ་སྦེ་འགོ་བཙུགས་ཅི་ག་ཟེར་ལགས། ཨ་ནི་གི་སྐོར་ལས་ཅིག་གསུང་གནང་ལགས་དང་པ་ར། ལགས་བཀའ་དྲིན་ཆེ་ལགས། ད་ང་བཅས་པན་སྦང་ཆུའི་ལམ་སྟོན་འདི་ཨིན་འདི་གནམ་ལོ་2011ནང་འགོ་བཙུགས་ཡི་ཟེར་ཞུ་ནི། དེ་འབདཝ་ད་གནས་སྐབས་བསམ་ནི་དང་འཆར་གཞི་བཟོ་ནི་འབདཝ་ད་འདི་གནམ་ལོ་2010ལུ་ང་བཅས་མི་ངོམ་དྲུག་འབད་མི་ཡར་གཞལམ་སྒང་RDTCནང་ད་མེ་ཏོག་ལྡུམ་ར་གི་ལཱ་དང་ཕར་ཚོད་བསྲེ་གི་ལཱ་གི་སྦྱོང་བརྡར་འགྱོ་ཡོད་པ་ལགས། ཨ་ནི་གི་དུས་ཚོད་ལུ་ད་ཡར་གཞལམ་སྒང་ལས་སྦེ་ད་ཡར་ལས་ལྟ་སྐོར་སློབ་སྦྱོང་སྦེ་ཡར་བུམ་ཐང་ལུ་འགྱོ་བའི་གི་ནམ་དུས་བུམ་ཐང་ལུ་བཞུགས་མི་ད་ཨའུ་སངས་རྒྱས་དབང་ཕྱུག་ལགས། ད་ཁོང་འདི་ཚུ་གིས་ང་བཅས་ལུ་ད་གནས་སྐབས་བསམ་སྦེ་བྱིན་མི་ཁོང་འདི་ཚུ་ཨིན་ཟེར་ཞུ་ནི་ཨིན་ལགས། གནས་སྐབས་ག་དེ་སྦེ་བསམ་ཅི་ཟེར་བ་ཅིན་ཆུ་སྦོམ་འདི་འགྱོ་ས་འདི་ཁྱེད་ར་ཚུ་གི་རྐངམ་གི་འོག་ལས་ཨིན་པས་ཟེར། ད་ཨ་ནི་མར་ཆུ་ནང་ཁྱེད་ཚུ་གིས་འབྲུ་རེ་རྐྱབ་སྦེ་སྡོད་པ་ཅིན་མི་དྲག་ག་ཟེར་གནས་སྐབས་བསམ་གནང་མི་ཨ་ཇོ་སངས་རྒྱས་དབང་ཕྱུག་ཨིན་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ཨ་ནི་ད་ག་དེ་སྦེ་གཞི་བཙུགས་འབད་གནང་ཡི་ག་ནཱ་གིས་གསུང་གནང་མི་འདི་བཀའ་དྲིན་ཆེ་ལགས། ཏེ་ཨ་ནི་པན་སྦང་ཆུའི་ལམ་སྟོན་པ་འདི་ལགས་ཏེ་ད་ལཱ་ཚུ་ག་དེ་སྦེ་ར་འབད་དོ་ག། འདི་ནང་ལུ་འཐུས་མི་འབད་བ་ཅིན་ག་དེམ་ཅིག་ཡོད་ག། ཨ་ནི་སྐོར་ལས་ཅིག་ལགས། ད་ང་བཅས་ཀྱི་ལཱ་འདི་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ཀྱི་འདི་ད་ལོ་གསུམ་གྱི་རྒྱབ་ལས་ཨ་རྟག་ར་ང་བཅས་ནང་དུ་ད་བཙག་འཐུ་འབད་ནི་ཨིན་ལགས། བཙག་འཐུ་འདི་ད་བཙག་འཐུ་ག་གྲུབ་ཅི་ཨ་ནི་གི་ཁྲི་འཛིན་གྱིས་འགན་ཁུར་འབག་དགོ་ལགས། དེ་ལས་ལ་ལུ་གིས་ཕར་རྩིས་དྲུང་གི་འགན་ཁུར་འབག་དགོ། ལ་ལུ་གིས་འབྲུ་བཏང་ནི་གི་འགན་ཁུར་འབག་དགོ། ལ་ལུ་འདི་ནཱ་ད་ལྟོ་ད་ཟ་ཁང་གི་སྨོ་ལགས། ཇང་གལ་ཀེམཔ་འབད་ཞིནམ་ལས་ཨ་ནི་ཇང་གལ་ཀེམཔ་གི་ཕར་ཁོང་འདི་ཚུ་ག་ར་ལཱ་འགན་འབག་དགོ་ཟེར་ཞུ་ནི་ཨིན་ལགས། ད་མི་ངོམ་འབད་བ་ཅིན་ང་བཅས་མི་ངོམ་འགོ་དང་པ་འགོ་བཙུགས་པའི་སྐབས་ལུ་འདི་མི་ངོམ་18དེ་ཅིག་འདི་ལགས། དེ་འབདཝ་ད་ད་ལྟོ་འདི་ང་བཅས་མི་ངོམ་དགུ་ཡོད་ཟེར་ཞུ་ནི་ཨིན་ལགས། ད་སྐྱེས་ལོ་འབད་བ་ཅིན་སྦོམ་ཤོས་འདི་53དེ་ཅིག་ལགས། ད་ཆུང་ཤོས་འབད་བ་ཅིན་སྐྱེས་ལོ་7འབད་མི་ཡོད་ལགས། ད་སྐྱེས་ལོ་7གྱི་སྐོར་ལས་ང་ཞུ་བ་ཅིན་ལགས། ད་ང་བཅས་ཧེ་མ་ནཱ་འགོ་བཙུགས་པའི་ནམ་དུས་ལུ་ང་བཅས་རའི་ནང་དུ་གི་བཅའ་ཁྲིམས་ནང་ལུ་ད་ང་བཅས་རའི་ནང་དུ་ག་འགྱོ་སྟེ་འབད་ས་ཅི་རུང་ར་རང་གི་ཨ་ལུ་ནཱ་ཚུདཔ་སྦེ་ཡོད་ནི་འདི་གིས་ལགས། ད་ང་བཅས་ཀྱི་ཆ་རོགས་ན་ཧིང་ཆ་རོགས་ཅིག་འགྱོ་འགྱོཝ་འབད་ནི་འདི་གིས་ད་ཁོ་རའི་ཚབ་སྦེ་བུ་ཅིག་ལགས། ཁོ་ར་གི་བུ་ང་བཅས་གཅིག་ཁར་ཡོད་པ་ལགས་ད་ལྟོ། ད་ཨིན་དེ་འབད་ས་ཅི་རུང་ར་ཁོ་ཆུང་ཀུ་ཨིན་ལགས་ལོ་ནང་ཟེར། དེ་འབདཝ་ད་ཁོ་གི་བུ་གི་ཚབ་སྦེ་ད་ལྟོ་ང་བཅས་ཀྱི་ཨའི་ལགས། ད་ཨམ་སྲུ་སྨོ་ལགས། འགྱོ་མི་གི་ཨམ་སྲུ་མོ་ཅིག་ང་བཅས་གཅིག་ཁར་ལཱ་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འཐུས་མི་ཆུང་ཤོས་འདི་ར་ཏེ་ད་གཞོན་ཤོས་ད་སྐྱེས་ལོ་7ལང་མི་འདི་ཨིན་མས་སྨོ་ལགས། ཁོ་སློབ་གྲྭ་ནང་འགྱོ་ནི་འདི་ཚུ་ག་དེ་སྦེ་སྨོ་ལགས། ད་ཨིན་ནི་ད་ཁོ་སློབ་གྲྭ་ནང་འགྱོ་དགོ་ལགས། ད་ལྟོ་ཁོ་ལཱ་བཀོད་ནི་གི་ཨ་ནི་ཡང་ང་བཅས་ཀྱིས་ཡོདཔ་མེད་ལགས། ཨིན་དེ་འབད་ས་ཅི་རུང་ར་ཁོ་ད་ལྟོ་འདི་ཁོ་གི་མིང་འདི་ང་བཅས་གཅིག་ཁར་ར་ད་ཡོདཔ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཨ་པ་གི་ཚབ་སྦེ་ཁོ་བུ་འདི་བཙུགས་སྦེ་ལགས། དེ་འབདཝ་ད་ལཱ་འབད་ནི་གི་སྐབས་ལུ་འདི་ད་ཨའི་གིས་འབདཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལགས་སོ། ད་ཨ་ནི་པན་སྦང་ཆུའི་ལམ་སྟོན་པ་གི་ཏེ་ལས་རིམ་འདི་ལགས་འགོ་དང་པ་གཞི་བཙུགས་འབད་བའི་སྐབས་ལགས་ད་གདོང་ལེན་དང་སྟབས་མ་བདེཝ་ཚུ་ག་དེ་སྦེ་ར་བྱུང་ཡི་ག་ཟེར། ད་ད་རིས་འདི་ད་གཞི་བཙུགས་འབད་དེ་ཧ་ལམ་ལོ་ངོ་བཅུ་ཕྲག་དེ་ཅིག་ལང་སོ་ནུག་སྨོ་ལགས། ཨ་ནི་འབདཝ་ད་ལུ་འདི་གི་བར་ན་ལུ་འགྱུར་བ་དང་གོང་འཕེལ་འདི་ཚུ་ག་དེ་སྦེ་ར་བྱུང་ཡི་ག། ཏེ་ད་རིས་ཀྱི་གནས་སྟངས་འདི་ཚུ་ག་དེ་སྦེ་ཨ་ནི་ཅིག་གསུང་གནང་ལགས། ཧེ་མ་དང་ད་རིས་ཀྱི་བར་ན་ལགས། གདོང་ལེན་མ་ཞུ་བའི་ཧེ་མ་ལགས་ཧེ་མ་ར་ང་བཅས་ཀྱིས་ད་རྒྱབ་སྐྱོར་གནང་མི་འདི་ཚུ་གིས་ང་བཅས་ལུ་གནང་སྦེ་ར་ཡོད་ལགས། ཏེ་ཞུ་གེ་ལགས། ང་བཅས་ལུ་འབྲུག་གཞི་བཙུགས་ཀྱི་ད་ལྟོ་ཚུན་ཚོད་མར་ལས་འགོ་བཙུགས་པའི་ནམ་དུས་ལུ་ད་ལྟོ་ཚུན་ཚོད་ང་བཅས་ཨ་ནེམ་ཅིག་སྡོད་ཚུགས་མི་འབྲུག་གཞི་བཙུགས་ཀྱི་བཀའ་དྲིན་ཨིན་ཟེར་ཞུ་ནི་ཨིན་ལགས། ད་གདོང་ལེན་འདི་ད་གདོང་ལེན་ཁག་མ་འདྲཝ་ནང་ང་བཅས་ལུ་བྱུང་ཡོད་པ་ལགས། ད་འགོ་བཙུགས་པའི་སྐབས་ལུ་ང་བཅས་ད་ཡང་ཅིན་ཞལ་འཛོམས་སྨོ་ལགས། མི་ཊིང་རྐྱབ་ནི་གི་ས་གོ་ཅིག་གི་ཡང་ང་བཅས་ལུ་ད་ཡིག་ཚང་ཅིག་བརྟན་ཏོག་ཏོ་མ་སྡོད་ལགས། ཨ་ནི་གི་གདོང་ལེན་ཅིག་ལགས། གཉིས་པ་ཅིག་ནང་ལྷོདཔ་ད་ད་ང་བཅས་ཨ་ནི་བཟུམ་གཞི་བཙུགས་པའི་སྐབས་ལུ་འདི་ད་ང་བཅས་ད་ཕྲང་ཕྲང་ས་ར་ཏི་རུ་ལུ་འབད་མི་མེད་པ་ལགས། ད་གཞི་གནས་སྐབས་ཙམ་དེ་ལས་ང་བཅས་ལུ་སྦྱོང་བརྡར་དགོ་པས་ལགས། འབྲུ་བཀྲམ་ནི་གི་དེ་ལས་སྦྱོང་བརྡར་དགོ་མི་ད་རྒནམ་འདི་ཚུ་གི་དོན་ལས་ད་ཤེལ་སྒོ་དྲང་ནི་གི་དོན་ལས་ཤེལ་སྒོ་གི་སྦྱོང་བརྡར་དགོ་པས་ལགས། ཨ་ནི་འདི་ཚུ་འདི་ག་ར་འདི་ད་འབྲུག་གཞི་བཙུགས་ཀྱི་ཁ་ཐུག་ལས་ང་བཅས་ལུ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་དཀའ་ངལ་གྱི་ཐད་ལས་འབད་བ་ཅིན་ལགས་ད་དཀའ་ངལ་འདི་ད་གཅིག་འདི་དཀའ་ངལ་ད་རྒྱབ་མ་ཐོབ་པའི་དཀའ་ངལ་འདི་ལགས་ང་བཅས། ད་རྒྱབ་མ་ཐོབ་སླབ་ད་ང་བཅས་ད་ང་བཅས་ར་ནཱ་ང་བཅས་འདི་ཕར་ཊེ་ནིང་འདི་སྨོ་ལགས། ད་སྦྱོང་བརྡར་འདི་ཕར་ནེ་པཱལ་ལས་རྐྱབ་འོང་པས་སྨོ་ལགས། འབྲུ་བཏང་ནི་གི་གོ་ཊེ་ནིང་འདི་ཕར་ང་བཅས་འབྲུག་ལུ་མེད་པ་ལགས། འབྲུག་ནང་འདི་ང་བཅས་ག་ར་ཨ་ནི་ག་ཅི་ལོ་ད་བེ་སིཀ་སྨོ། ཨིང་སྐད་ནང་འབད་བ་ཅིན་བེ་སིཀ་རྐྱངམ་ཅིག་ལགས། ད་ཕར་ལས་ད་ནཱ་འབྲུག་རྒྱལ་ཁབ་ནང་ག་ཏེ་ཡང་རྐྱབ་ཆོགཔ་གི་ལག་ཁྱེར་འདི་ཕར་ནེ་པཱལ་ལས་ར་འབག་དགོ་ཟེར་ཞུ་ནི་ལགས། ད་ནེ་པཱལ་ལས་ང་བཅས་ ད་སྦྱོང་བརྡར་རྐྱབ་ས་སྦེ་ནཱ་གྲུ་བཏང་ནི་གི་ཨ་ནི་མེད་པས་ལགས། ག་ཅི་ལོ་དཔེ་འབད་བ་ཅིན་ད་ཀཱས་ཊམ་འདི་ཡང་ད་ཊེཌ་ལས་ལའི་སེནསི་མ་བདེ་བར་ང་བཅས་ལོ་གསུམ་དེ་ཅིག་འགོར་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་སྨོ་ལགས། ད་ཨ་ནི་པན་སྦང་ཆུའི་ལམ་སྟོན་འདི་གཞི་བཙུགས་འབད་དེ་གིས་སྦེ་ཏེ་ལོ་ངོ་བཅུ་ཕྲག་དེ་ཅིག་ལྷག་སོ་ནུག་པ། ཨ་ནི་འབདཝ་ད་ལུ་ད་ད་ལྟོ་གི་གནས་སྟངས་ལུ་འབད་བ་ཅིན་སྟབས་མ་བདེཝ་འདི་ཚུ་བྱུངམ་མས་ག་ལགས། ག་དེ་སྦེ་སྨོ་ལགས། ད་དཀའ་ངལ་དང་གདོང་ལེན་ལུ་ད་ཧེ་མ་ལས་ཕྱདཔ་ད་འདི་དུས་ཅི་ཨ་ཙི་ཅིག་འདི་ད་དཀའ་ངལ་སེལ་སེལཝ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབད་རུང་ར་ད་ང་བཅས་ཀྱིས་ད་དཀའ་ངལ་ད་ལཱ་འབད་འབད་འབདཝ་ད་ད་དཀའ་ངལ་ག་ཅི་འདུག་སླབ་པ་ཅིན་ང་བཅས་ཀྱི་ད་ཐོན་ཁུངས་འདི་ཚུ་ལགས། དཔེ་འབད་བ་ཅིན་ཉལ་ནི་གི་ཐོན་ཁུངས་བཟའ་ནི་བཞེས་སྒོ་བཟའ་ནི་གི་ཐོན་ཁུངས་འདི་ཚུ་ད་ང་བཅས་ཀྱིས་ཧེ་མ་འགོ་བཙུགསཔ་ད་འདི་དམིགས་ཡུལ་འདི་ཕར་ང་བཅས་ཀྱིས་ཕྱི་གླིངཔ་དང་འབྲུགཔ་ལུ་རྐྱངམ་ཅིག་སྦེ་ང་བཅས་ཀྱིས་ཨ་ནི་འགོ་མ་བཙུགས་པས་ལགས། འགོ་བཙུགསཔ་ད་འདི་ང་བཅས་ཕར་ད་ས་མཚམས་སྦོ་ལོགས་ཁར་ཨིན་ཟེར་ད་ང་བཅས་ཨ་ནི་སྦེ་འགོ་བཙུགས་ཨིན་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ཕར་བྱ་དགའ་འདི་ཚུ་ཕར་པན་སྦང་རྫོང་ལས་སྦེ་ནཱ་བྱང་ཨར་ཀེམཔ་ཚུན་ཚོད་ད་ལྟོ་འོང་འོངམ་མེད་ཟེར་ཞུ་ནི་ཨིན་ལགས། ཁོང་ག་ཅི་སྦེ་ཟེར་བ་ཅིན་ཕར་ད་ས་གནས་ལགས་སྨོ་ལགས། ས་གནས་ཁོང་ཨི་མི་གི་རེ་ཤཱན་གྱི་ཁ་ཐུག་ལས་འཛུལ་སྒོ་སྨོ་ལགས། འཛུལ་སྒོ་ཕྱོགས་ཕར་ཕྱོགས་མི་འདི་ཕར་རྐྱངམ་ཅིག་ཡོད་པ་ལགས། ཟམ་པ་ཚུན་ཚོད་ལགས། ད་ནཱ་མེད་ལགས། ཨ་ནི་ཚུན་ཚོད་ཕར་འགྱངས་འབད་བ་ཅིན་ང་གིས་འབད་བ་ཅིན་ད་དཀའ་ངལ་གནམ་མེད་ས་མེད་མི་འོང་ཟེར་ཞུ་ནི་ཨིན་ལགས། ང་བཅས་རྐྱངམ་ཅིག་མེན་ལགས། ནཱ་པན་སྦང་གི་མི་འདི་ཚོང་པ་འདི་ཚུ་ལུ་ཡང་དཀའ་ངལ་མི་འཐོན་ཟེར་ཞུ་ནི་ཨིན་ལགས། ལགས་ལགས། ལགས་ཏེ་ད་སྟབས་མ་བདེཝ་ཚུ་ག་དེ་སྦེ་ར་བྱུང་ཡི་ག། ད་ལྟོ་བར་ན་ག་དེ་སྦེ་བྱུང་དོ་ག་ནཱ་གིས་ཁ་གསལ་སྦེ་གསུང་གནང་སྟེ་འདི་ཚུ་མགྱོགས་པ་ར་ཏེ་སྟབས་མ་བདེཝ་འདི་ཚུ་འདི་མགྱོགས་པ་ར་སེལ་ཚུགས་ནི་གི་རེ་བ་ཡོད་ཟེར་ཞུ་ནི། ད་ལཱ་དང་ལས་རིམ་ག་ཅི་ར་ཨིན་ཏེ་འབད་རུང་འགོ་དང་པ་གཞི་བཙུགས་འབད་བའི་སྐབས་ལུ་ལགས་སྟབས་མ་བདེཝ་དང་གདོང་ལེན་བྱུངམ་དང་གཅིག་ཁར་ལུ་འདི་གི་ཁེ་ཕན་ཅིག་འདི་ག་ཅི་ཡོད་ཟེར་བ་ཅིན་ཉམས་མྱོང་དང་ཡོན་ཏན་འདི་ཚུ་ཐོབ། དེ་ལས་མི་སྡེ་ལུ་ཁེ་ཕན་བྱུངམ་འབད་དོ་བ་ཏེ་སྨོ་ལགས། ཨ་ནི་འབདཝ་ད་ལུ་ལས་རིམ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ཉམས་མྱོང་དང་ཡོན་ཏན་འདི་ཚུ་ག་ཅི་ར་ཐོབ་ཅི་ག། ད་ཏེ་ལྷག་པར་དུ་ཏེ་ནཱ་མི་སྡེ་ཚུ་ལུ་ལགས་ཏེ་ད་ལྷན་ཐབས་དང་ཕན་ཐོགས་ག་ཅི་ར་བྱུང་ཡི་ག། ཡང་ཅིན་ག་དེ་སྦེ་ར་བྱུང་དོ་ག། ཨ་ནི་སྐོར་ལས་ཅིག་ལགས། ལགས་ལགས། ད་ང་བཅས་ད་ལས་རིམ་ཨ་ནི་བཟུམ་ལྟ་བཤལ་གྱི་ལས་རིམ་ང་བཅས་མི་སྡེ་གིས་འབད་མར་ལས་ལོ་ངོ་11གི་ཧེ་མ་འགོ་བཙུགས་ཞིནམ་ལས་ད་ལྟོ་ང་བཅས་མི་སྡེ་དང་ང་བཅས་ཀྱི་བར་ན་ད་ཁེ་ཕན་དང་ཕར་ཆ་རོགས་ག་དེ་སྦེ་འབད་མས་ཟེར་བ་ཅིན་ལགས། ད་ང་བཅས་རྐྱངམ་ཅིག་ཕར་ད་གྲོགས་རམ་འཚོལཝ་ད་སྨོ་ལགས། ཌོ་ནར་འདི་ཚུ་ལུ་གྲོགས་རམ་འཚོལཝ་ད་ང་བཅས་རྐྱངམ་ཅིག་ང་བཅས་ཀྱིས་ད་ལས་འགུལ་འདི་འབྲི་ནི་མེད་པ་ལགས། ཨིང་སྐད་ནང་འབད་པྲོ་པོ་ཟལ་ང་བཅས་ཀྱི་དོན་ལས་རྐྱངམ་ཅིག་འབྲི་ནི་མེད། ད་ལས་འགུལ་འདི་ང་བཅས་ད་ནཱ་གི་མ་རང་འདུད་ཀྱི་ཡི་གུ་དེ་ལས་ང་བཅས་པན་སྦང་གི་སྨན་ཁང་ལུ་ལགས། དཔེ་འབད་བ་ཅིན་མ་རང་འདུད་ཀྱི་ཡི་གུ་ནང་ལུ་འདི་ཁོང་ད་ཚོད་བསྲེ་ལྡུམ་ར་རྐྱབ་ནི་གི་སྦྱོང་བརྡར་ཡང་གནང་ཡི། དེ་ལས་ཁོང་འདི་ཚུ་ལུ་ད་ང་བཅས་ཀྱི་གི་རིན་ཧའུསི་ཨིང་སྐད་ལས་འབད་བ་ཅིན་གི་རིན་ཧའུསི་སྨོ་ལགས། ཨ་ནི་འདི་ཚུ་ཡང་བཀྲམ་སྤེལ་འབད་ཡི། ལ་ལུ་ལུ་ཕར་ནོར་གྱི་ཁྱིམ་དགོ་ཡི་ཟེར་ད་ནོར་གྱི་ཁྱིམ་ཡང་ང་བཅས་ཀྱིས་བཀྲམ་སྤེལ་འབད་ཡི་ལགས། དེ་ལས་ལ་ལུ་ལུ་བའི་ཡོ་གེསི་སྨོ་ལགས། བའི་ཡོ་གེསི་འདི་ཚུ་ཡང་བཀྲམ་སྤེལ་གནང་ཡི་ཟེར་ཞུ་ནི་ཨིན་ལགས། དེ་ལས་ཅིག་ང་བཅས་མར་པན་སྦང་གི་སྨན་ཁང་ལུ་ད་ང་བཅས་པན་སྦང་འབད་མི་འདི་ས་གནས་གནམ་མེད་ས་མེད་མཐའ་ཟུར་ཨིན་ལགས། ཨིན་དེ་འབད་ཟེར་ཅི་རུང་ད་གློག་མེ་འདི་ཉིནམ་གཅིག་ནང་ཚར་བརྒྱད་ཚར་བདུན་འདི་ཅིག་ཏེ་མ་པ་ལས་རང་བཞིན་གྱིས་ཤི་དགོཔ་ཨིན་ལགས། ག་ཅི་སྦེ་ཟེར་ཚེར་མ་གནམ་མེད་ས་མེད་སྦོམ་འབད་ཞིནམ་ལས་ལགས། ང་བཅས་གཞལམ་སྒང་རྫོང་ཁག་འདི་ཅིག་འབད་བ་ཅིན་ནགས་ཚལ་གྱིས་ག་དེམ་ཅིག་ཁྱབ་སྟེ་ཡོད་སླབ་པ་ཅིན་བརྒྱ་ཆ་99དང་ཚག་གཅིག་བདུན་ཡོད་པ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཚེར་མ་སྦོམ་འབད་ནི་གིས་ད་མར་རླུང་མ་ཨ་ནི་འདི་ཚུ་གིས་སྦེ་ད་བི་ཇི་ལི་གི་ཨ་ནི་འདི་ཚུ་ལུ་གནམ་མེད་ས་མེད་ཐོ་ཕོག་སྦེ་ང་བཅས་ཨ་ལུ་དང་ཨམ་སྲུ་འདི་ཚུ་མར་སྨན་ཁང་ལུ་ག་དེམ་ཅིག་དཀའཝ་སྤྱད་མས་ཟེར་ང་བཅས་ཨ་ནི་ད་མིག་སྤུ་ར་ཨ་ནི་བལྟ་སྦེ་ང་བཅས་ཀྱིས་ཕར་ཁོང་འདི་ཚུ་ལུ་ཇེ་ནེ་རེ་ཊར་ཅིག་ང་བཅས་ཀྱིས་ཌོ་ནེཊ་འབད་ཡི་ཟེར་ཞུ་ནི་ཨིན་ལགས། ལགས་ལགས་སོ། ཏེ་ནཱ་པན་སྦང་ཆུའི་ལམ་སྟོན་པ་ཚུ་གི་ཁ་ཐུག་ལས་སྦེ་ཏེ་ནཱ་མི་སྡེ་ལུ་ག་དེམ་ཅིག་ཕན་ཐོགས་ཡི་ག། ག་དེ་སྦེ་ཕན་ཐོགས་དོ་ག། ཏེ་ནཱ་གིས་ཁ་གསལ་སྦེ་གསུང་གནང་མི་འདི་བཀའ་དྲིན་ཆེ། ཏེ་འདི་ལུ་ད་ཏེ་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་འདི་ལས་བརྟེན་ཏེ་གིས་སྦེ་ད་ནཱ་ཁྱེད་ར་གི་འཐུས་མི་འདུག་པ་ཏེ་སྨོ་མེམ་བཱརསི་འདི་ཚུ་ལུ་ཨ་ནི་ལས་རིམ་འདི་ལས་བརྟེན་ཏེ་སྦེ་ཁེ་ཕན་དང་ལྷན་ཐབས་འདི་ཚུ་ག་དེ་སྦེ་ར་བྱུང་དོ་ལགས། འཐུས་མི་དང་ང་བཅས་རའི་བར་ན་ག་དེ་སྦེ་ད་ཁེ་ཕན་འབད་རུང་འདྲ་ལགས། ད་ཁེ་ཕན་འདི་ད་ད་ལྟོ་ནཱ་ཨེམ་ཅིག་ལཱ་འབད་འབད་གཅིག་ཁར་སྡོད་མི་ད་ཁེ་ཕན་བྱུང་སྦེ་ད་ལྟོ་གཅིག་ཁར་སྡོད་ཚུགསཔ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ལུ་འདི་ད་ཡོད་རུང་མེད་རུང་ཨིན་འདི་ད་ནཱ་ཟ་ཁང་འབད་བ་ཅིན་ནཱ་ཇང་གལ་ཀེམཔ་ད་ནེ་ཆེམ་འབད་བ་ཅིན་10སྨོ་ལགས། དེ་ལས་འབྲུག་འབད་བ་ཅིན་གཉིས་ལགས། ཨ་ནི་གིས་སྦེ་རྐྱངམ་ཅིག་ད་མི་ངོམ་དགུ་ང་བཅས་རའི་ནང་དུ་འཐུས་མི་དང་ཕར་གཞན་ང་བཅས་མི་སྟོབས་མ་ལངམ་ད་ང་བཅས་ཀྱི་ཕར་མི་སྡེ་ལས་ང་བཅས་གཅིག་ཁར་ལཱ་འབད་མི་གི་སྨོ་ལགས། ད་སཔ་པོར་ཊིང་སི་ཊཱཕ་སྦེ་ཨ་ནི་བཟུམ་ཟེར་ནི་ཡོད་པ་ལགས། ཨ་ནི་འདི་ད་ཁེ་ཕན་འདི་ང་བཅས་རའི་ནང་ད་དཔེ་འབད་བ་ཅིན་ང་བཅས་ར་གིས་ག་དེ་སྦེ་འབག་མི་འབད་བ་ཅིན་སྨོ་ལགས། བགོ་བཤའ་འདི་ག་དེ་སྦེ་འབག་མི་སླབ་པ་ཅིན་བརྒྱ་ཆ་45འདི་ང་བཅས་ ད་ང་བཅས་ར་གི་ཨ་ནི་ད་ཀམ་པ་ནི་ནང་བཞག་དགོ་ལགས་ཏི་རུ། ཨ་ནི་འདི་ཕར་འཛིན་སྐྱོང་འབད་ནི་གི་དོན་ལས། དེ་ལས་བརྒྱ་ཆ་55འདི་ང་བཅས་ནཱ་འཐུས་མི་ལཱ་འབད་མི་འདི་ཚུ་ག་ར་བགོ་བཤའ་རྐྱབ་སྦེ་ང་བཅས་ཨ་ནི་བཟུམ་འབད་དོ་ཟེར་ཞུ་ནི་ཨིན་ལགས། ལགས། ལགས་ཏེ་ད་ནཱ་བུ་འདི་ད་ཁྲི་འཛིན་ཅིག་འབད་ནི་འདི་གིས་ལགས། ཏེ་ནཱ་གིས་འབད་བ་ཅིན་ལགས་ཏེ་ད་པན་སྦང་ཆུའི་ལམ་སྟོན་པ་བཟུམ་གྱི་ཏེ་ད་མི་སྡེ་གཞི་བཞག་གི་སྨོ་ལགས། ད་ཚོང་ལཱ་འབད་དེ་འབད་རུང་འདྲ་ལས་རིམ་འབད་དེ་འབད་རུང་འདྲ་ཨ་ནི་བཟུམ་གྱི་ལས་རིམ་འདི་གཞན་མི་རྫོང་ཁག་ནང་ལས་ཕར་གཞི་བཙུགས་འབད་དགོཔ་འདུག་ག་ཟེར་མནོཝ་མས་ག་ཟེར། ཏེ་འདུག་ཟེར་བ་ཅིན་ག་དེ་སྦེ་ག་ཅི་སྦེ་ཡང་ཅིན་མིན་འདུག་ཟེར་བ་ཅིན་འདི་ཡང་ག་དེ་སྦེ་ག་ཅི་སྦེ་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ད་དཔེ་འབད་བ་ཅིན་ད་རྫོང་ཁག་འབད་རུང་འདྲ་རྒེད་འོག་འབད་རུང་འདྲ་སོ་སོ་ལུ་ང་བཅས་བཟུམ་སྦེ་ར་སྨོ་ལགས། གཅིག་འབད་བ་ཅིན་ས་གོ་ནང་ཁྲིད་སྦེ་འགྱོ་དགོ་ལགས། ས་གོ་ར་ང་བཅས་བཟུམ་སྦེ་ལེགས་ཤོམ་ཡོད། གནམ་མེད་ས་མེད་ད་ཨ་ནི་བཟུམ་ཁོང་གིས་གཅིག་འབད་བ་ཅིན་ཁོང་ར་གི་འཆར་གཞི་ནང་བཙུགས་སྦེ་ས་ས་ཡོད་པ་ཅིན་སྨོ་ལགས། དེ་ལས་ཨ་ནི་གིས་མི་བཏུབ་ལགས། ཨ་ནི་བཟུམ་འཆར་གཞི་དང་ཨ་ནི་བཟུམ་ས་གོ་ལེགས་ཤོམ་ཡོད་དེ་འབད་ས་ཅིག་རུང་ར་མར་ལས་ད་ང་བཅས་ཀྱིས་འབད་གེ་ཟེར། ད་ང་བཅས་ཨ་ནི་བཟུམ་རོགས་བཟུམ་སྦེ་འབད་གེ། ང་བཅས་ཕར་ད་ཁྲོམ་ལས་སྦེ་ང་བཅས་གཡུས་སྤང་སྦེ་ང་བཅས་ཁྲོམ་ནང་མི་འགྱོ་ཟེར་སླབ་མི་སླབ་སྦེ་ཁོང་གིས་སྨོ་ལགས་ལས་འགུལ་ཅིག་བརྩམས་སྦེ་འོངམ་ལགས། པོརོ་པོ་ཟཱལ་ཕར་དྲུང་ཁག་ནང་སྦེ་ག་ཅི་ལོ་རྒེད་འོག་ནང་འབད་རུང་རྫོང་ཁག་ནང་འབད་རུང་ཨ་ནི་བཟུམ་ཨ་ནི་བཟུམ་ལུ་རྒྱབ་སྐྱོར་འབད་དགོ་ཟེར་ཞུ་ནི་ཨིན་ལགས། རྒྱབ་སྐྱོར་རྒྱ་རྒྱ་ར་རོགས་ཀྱིས་གནང་དགོ་ལགས། ཨ་ནི་བཟུམ་གྱི་མི་སྡེ་ལས་ད་ན་གཞོན་འདི་ཚུ་གིས་ཨ་ནི་བཟུམ་ལས་འགུལ་ང་བཅས་ཅོག་ར་ཅིག་བརྩམས་སྦེ་འོང་བ་ཅིན་འདི་ལུ་གནམ་མེད་ས་མེད་ཆ་རོགས་མཛད་དགོ་ལགས། དེ་འབདཝ་ད་ད་ལྟོ་ཚུན་ཚོད་ང་བཅས་ལུ་འདི་སྨོ་ལགས། ང་བཅས་ལུ་འདི་ཕར་ད་འབྲུག་སྤྱི་ཚོགས་རྐྱངམ་ཅིག་ལས་མ་གཏོགས་གཞན་ཕར་ང་བཅས་ཏི་རུ་ཡང་རྫོང་ཁག་དང་རྒེད་འོག་ལས་ད་ད་ལྟོ་ཚུན་ཚོད་ཏི་རུ་ཤི་ཁི་ཅིག་ལེན་ལེནམ་མེད་ཟེར་ཞུ་ནི་ཨིན་ལགས། མ་དངུལ་གྱི་རྒྱབ་སྐྱོར་ཅིག་ཡང་མེད་ལགས། ཁོང་འདི་ཚུ་གིས་ང་བཅས་ལུ་དཔེ་འབད་བ་ཅིན་ང་བཅས་ལུ་ད་རྫོང་ཁག་སོ་སོ་གི་གནས་སྐབས་བརྩམས་འཆར་གཞི་བརྩམས་སྦེ་ཨ་ནི་བཟུམ་ཡོདཔ་འདི་བཟུམ་ང་བཅས་ལུ་ཡང་ཨ་ནི་བཟུམ་གནང་བ་ཅིན་ད་ང་བཅས་ད་ད་ལྟོ་འབད་བ་ཅིན་ཨ་ནི་བཟུམ་གྱི་ས་གོ་ནང་མར་ལྷོད་ལྷོད་འོང་ལགས། ད་དེ་འབདཝ་ད་ང་གིས་ཞུཝ་ད་ད་ལྟོ་གི་རྒེད་འོག་གི་བདག་སྐྱོང་དང་ཡང་རྫོང་ཁག་གི་ཨ་ནི་ལུ་ད་ལྟོ་ས་ད་པུ་ལུ་ཞུཝ་མེན་ལགས། ཁོང་ད་ལྟོ་གསརཔ་ཨིན། ཁོང་གིས་ད་ལྟོ་ཁ་ཙ་ཁ་ཉིནམ་ང་བཅས་མི་ཊིང་ཞལ་འཛོམས་གནངམ་ད་ར་ཁོང་གིས་ད་ཆ་རོགས་འབད་གེ་ཟེར། ད་ལྟོ་ཚུན་ཚོད་ཁྱེད་ཚུ་ལུ་ད་ལོ་ངོ་11 12 དེ་ཅིག་ཁྱེད་ཚུ་ལུ་ག་གིས་ཆ་རོགས་ཨ་ནི་རྫོང་ཁག་དང་རྒེད་འོག་གིས་ཆ་རོགས་མ་འབད་ནུག་ཟེར། གཞན་དང་གཞན་འབད་བ་ཅིན་ང་བཅས་ཀྱིས་ཁྱེད་ཚུ་ལུ་ཆ་རོགས་འབད་དགོ་ཨིན་ཟེར་ཨ་ནི་བཟུམ་གྱི་ད་གསུང་གྲོས་རེ་ཐོན་ཡོད་པ་ལགས། དེ་འབདཝ་ད་ང་གིས་ད་ལྟོ་ཞུ་མི་འདི་ད་ལྟོ་ང་བཅས་ཀྱིས་ཨ་ནི་ཞུཝ་མེན། ད་ཧེ་མ་གི་འགོ་དཔོན་འདི་ཚུ་ཞུཝ་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་སྦེ་ལོ་རྒྱུས་འདི་ཚུ་ཉན་བལྟ་འབདཝ་ད་ལུ་ད་མ་དངུལ་གྱི་རྒྱབ་སྐྱོར་འབད་རུང་འདྲ་ཏེ་སྤྱིར་བཏང་གི་རྒྱབ་སྐྱོར་གྱི་ཐད་ཁར་ལྷོདཔ་ད་ལུ་གནམ་མེད་ས་མེད་མེདཔ་བཟུམ་ཅིག་འདུག་ལགས། ཨ་ནི་བཟུམ་མའི་ལས་འགུལ་འདི་ནང་ལུ། ད་ཨ་ནི་བཟུམ་གྱི་ལས་རིམ་འདི་འགོ་མ་བཙུགས་ནི་འདི་འགོ་བཙུགས་ཚར་ནུག་པ་ལགས་ནཱ་བུ་གིས། ད་ནཱ་ལས་ཕར་ལགས་ཏེ་ཡུན་བརྟན་སྦེ་གནས་ནི་གི་དོན་ལུ་ལགས་ཏེ་ད་སཱས་ཊེན་འབད་ནི་གི་དོན་ལུ་ཏེ་ད་འཆར་གཞི་དང་ལས་སྣ་འདི་ཚུ་ག་དེ་སྦེ་ར་བརྩམ་དོ་ག། ཡང་ཅིན་སྨོ་ད་ཕར་དང་ཚུར་ལས་གྲོགས་རམ་འདི་ཚུ་ག་དེ་སྦེ་ར་འཚོལ་དོ་ག་ཟེར་ལགས། ད་འདི་རྐྱངམ་ཅིག་ར་སྨོ་ལགས། ང་བཅས་ཨ་ནི་བཟུམ་ལས་འགུལ་ནང་ད་བཅའ་མར་གཏོགས་ཨ་ནི་ལས་སྦེ་ང་བཅས་ད་ང་བཅས་ཀྱི་མི་སེར་འདི་སྐྱོང་འབད་དགོ་པ་ན་བ་ཅིན་སྨོ་ལགས། གཅིག་འབད་བ་ཅིན་ང་བཅས་ད་ཕར་ཨ་ནི་ཌོ་ནར་འདི་ཚུ་གི་བར་ན་ཨ་ཙི་རི་ལེ་ཤཱན་སྨོ་ལགས། ཨ་ནི་མཐུན་ལམ་ལེགས་ཤོམ་སྦེ་ར་བཞག་དགོ་ལགས། དམ་ཅིག་གཉིས་པ་ཅིག་ནང་འབདཝ་ད་ང་བཅས་ཀྱི་ཕར་ང་བཅས་ཀྱི་ལས་འགུལ་འདི་ང་བཅས་ཀྱིས་ད་ག་ཅི་དགོ་པས་འབད་བ་ཅིན་ཐོན་སྐྱེད་དགོ་པས་པ་ལགས། རོགས་ཕར་ལས་གེམ་འབག་མི་ལགས་རོགས་ཊུར་ཨོ་པ་རེ་ཊར་འདི་ཚུ་གིས། དེ་འབདཝ་ད་བྱ་བཏང་ནི་གི་ས་གོ་ལེགས་ཤོམ་ག་ཏེ་ཡོད་ཟེར། ཨ་ནི་བཟུམ་དྲི་མི་ཙང་ཙང་འོང་མས་ལགས། ཝའི་ནཱ་ནི་ཉ་བཟུང་ནི་གི་ས་གོ་ག་ཏེ་ལེགས་ཤོམ་ཡོད་ཟེར། ཉ་མི་སེར་མི་འདི་ཚུ་གིས་མ་དཀྲོགས་མི་ས་གོ་ག་ཏེ་ཡོད་ཟེར། ཨ་ནི་བཟུམ་དྲི་མི་ཙང་ཙང་འོང་མས་པ་ལགས། ཨ་ནི་འབདཝ་ད་ད་ང་གི་པོརོ་པོ་ཟཱལ་སྨོ་ལགས་ལས་འགུལ་དང་པ་ཅིག་ང་གིས་རྒེད་འོག་ནང་ཨ་ནི་ནང་ཕུལ་བ་ལགས། ང་བཅས་ཨ་ནཱ་ལས་སྦེ་ད་སབ་ང་བཅས་ཀྱིས་ལམ་ཅིག་བཏོན་གེ་ཟེར། ནཱ་པན་སྦང་ལུ་གེམ་བྱིན་མི་འདི་ཚུ་མངམ་ར་བྱ་བཏང་ནི་དང་སེམས་ཅན་བཏང་ནི་དོན་ལས་འགྱོཝ་མས་ཟེར། ད་ང་བཅས་ར་གི་ཨ་ནི་གི་ཀི་ལོ་མི་ཊར་ལྔ་དྲུག་དེ་ཅིག་གི་ལམ་ཅིག་ང་བཅས་ལུ་གནང་བ་ཅིན་ག་དེ་སྦེ་བསམ་ཟེར། ཨ་ནི་གནམ་མེད་ས་མེད་པོ་ཊེན་ཤལ་ཡོད་ཟེར། ཁེ་ཕན་གནམ་མེད་ས་མེད་ཨ་ནི་ཡོད་ཟེར། ད་བྱ་བཏང་ནི་གི་ད་ལྟོ་ཚུན་ཚོད་བྱ་བཏང་མི་གི་གེམ་འདི་ཚུ་ག་ར་ག་ལམ་གྱི་སྟེང་ཨ་ནི་བདའ་སྦེ་ཨིན་པ་ལགས། ག་ལམ་བདའ་སྦེ་ལ་ལུ་ཕར་ག་རི་འོང་ལ་ལུ་རོགས་ཀེམ་ར་ནང་ཕར་ཨ་ནི་བལྟ་སྦེ་སྡོདཔ་ད་ལྟ་མ་བྱ་འདི་ཚུ་ཨ་ནི་འཕུར་སྦེ་འགྱོཝ་ད་ཨ་ཙི་ད་གེམ་འབད་རུང་ར་ཨ་ཙི་ག་ཅི་ལོ་ད་སེམས་ཕམ་ཅིག་འགྱོཝ་མས་པ་ལགས། ཨ་ནི་འབད་ནི་འདི་གིས་ད་ཨ་ཙི་ཅིག་ང་བཅས་ད་ང་བཅས་རྐྱངམ་ཅིག་མེན་ལགས། ང་བཅས་མི་འདི་ད་ང་བཅས་ཨ་ཙི་ཅིག་ག་ཅི་ལོ་ཨ་ཙི་ཅིག་དུས་ཡུན་སྦེ་ཨ་ནི་དེ་གོ་ནོ་ཅིག་ཨ་ཙི་ཅིག་ང་བཅས་ལུ་པོརོ་ཌག་འདི་སྨོ་ལགས་ཐོན་ཁུངས་འདི་ཨ་ཙི་ཅིག་ཡར་སེང་གཞུང་གིས་གནང་བ་ཅིན་ག་ཅི་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་ཏེ་ད་ནཱ་ཁྲི་འཛིན་ཅིག་འབད་ནི་འདི་གིས་ད་པན་སྦང་ཆུའི་ལམ་སྟོན་གྱི་ལས་རིམ་འདི་ལགས་ཏེ་ད་མ་འོངས་པ་ནང་ལུ་ལགས་ཏེ་ད་ ཨ་ཙི་ཡང་ཅིན་རྒྱ་སྐྱེད་བཏང་ནི་དང་ཡང་ཅིན་སྨོ་ལགས་མ་འོངས་པའི་འཆར་གཞི་འདི་ཚུ་ཏེ་ད་ཡང་ཅིན་དམིགས་ཡུལ་འདི་ཚུ་ག་དེ་སྦེ་ར་ཡོད་ག་ཟེར་ལགས་ནཱ་གི་ཁ་ཐུག་ལས་ལགས། ད་མ་འོངས་པ་ལུ་ང་བཅས་ཀྱི་པན་སྦང་ཆུའི་ལམ་སྟོན་འདི་ད་ཨིན་འདི་ལགས། ད་ཆ་རོགས་ག་ཁྲི་འཛིན་འོང་སྟེ་འབད་ཟེར་རུང་དམིགས་ཡུལ་འདི་ཨ་ཙི་ཅིག་རྒྱ་སྐྱེད་ཡར་སེང་ལགས། དཔེ་འབད་བ་ཅིན་འབྲུ་ང་བཅས་ད་ལྟོ་འབྲུ་མ་ལང་བའི་དཀའ་ངལ་ཡོད་པ་ལགས། ད་དཀའ་ངལ་ཨ་ནི་བཟུམ་འབྱུང་དགོ་མི་ཡང་ཧེ་མ་ང་བཅས་ད་ཤི་སུ་སྦེ་སྦེ་ཨ་ཙི་ཅིག་ཁྱིམ་འདི་ཚུ་ལེགས་ཤོམ་གསརཔ་རྐྱབ་སྦེ་དེ་སྦེ་སྒང་ལུ་ད་ཀོ་བིཌ་འདི་ཐོན་འབད་ཞིནམ་ལས་ཏེ་ང་བཅས་ཀྱི་ཨ་ནི་ག་ཅི་ལོ་ད་ལཱ་ཏི་རུ་འགྱོ་མི་འདི་ཚུ་ཨ་ཙི་ཅིག་ད་ཐོབ་དགོཔ་གནམ་མེད་ས་མེད་ལཱ་ཁག་རྐྱབ་ཅི་པ་ལགས། ཨ་ནི་བཟུམ་སྦེ་ད་ལྟོ་འདི་ཨ་ཙི་ཅིག་ང་བཅས་ཀྱི་ད་ནཱ་གི་ཁྱིམ་འབད་རུང་འདྲ་ད་ང་བཅས་ཀྱི་ཕར་ག་ཅི་ལོ་ད་འབྲུ་འབད་རུང་འདྲ་ཨ་ཙི་ཡར་སེང་རྐྱབ། དེ་ལས་ང་བཅས་རའི་མ་འོངས་པ་གི་ཨ་ལོ་འདི་ཚུ་ད་དམིགས་ཡུལ་འདི་སྨོ་ལགས། ད་ཐད་རི་བ་རི་ཞུ་དགོ་ལགས། དམིགས་ཡུལ་འདི་མ་འོངས་པ་ང་བཅས་ར་གི་ཨ་ལོ་འདི་ཚུ་ཡང་ཅིན་ནཱ་ཕམ་ཉམ་ཆུང་གི་ཨ་ལོ་འདི་ཚུ་ང་བཅས་ཀྱིས་ད་ཡིད་ཕམ་སྦེ་ཁྲོམ་ཁར་གཡོག་འཚོལ་བར་འགྱོ་ནི་མེདཔ་ཅིག་ང་བཅས་ཀྱིས་བཟོ་ནི་སྦེ་ཡོད་ལགས། ལགས་སོ། ཏེ་ད་ཁྱེད་འདི་སྨོ་ལགས་ཏེ་ནཱ་འབྲུ་ནང་ན་འཛུལ་ནི་ཨིན་ཟེར་བ་ཅིན་ལགས་ཏེ་འདི་ནང་ལུ་ཏེ་ད་ནཱ་བུ་གིས་ད་ལོ་ན་ཚོད་འདི་ད་ཨ་ལོ་འདི་ཚུ་འཛུལ་མི་ཆོག་ལོ་ཡང་ཅིན་སྦོམ་ཤོས་ཀྱི་དོན་ལུ་རྐྱངམ་ཅིག་ཟེར་ཨ་ནི་སྦེ་ལོ་ན་ཚོད་བཟོ་སྟེ་ཡོད་ཡ་ལགས། ཏེ་ད་འདི་ནང་ལུ་ད་རུང་འདི་ནང་ལུ་བཅའ་མར་གཏོགས་ནི་སྨོ་ལགས། ཏེ་ད་འབྲུ་བཏང་ནི་འདི་ག་དེ་སྦེ་ཨིན་ན་ང་བཅས་གོ་སྐབས་ལེན་བལྟ་དགོ་པས་ཟེར་བ་ཅིན་ལགས་ཏེ་འདི་ནང་ལུ་འབྲེལ་གཏོགས་འབད་ནི་གི་ལམ་ལུགས་དང་སྒྲིག་གཞི་འདི་ཚུ་ཡང་ཅིན་ཐོ་བཀོད་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཟེར་ལགས། ད་གནམ་དགུན་འབད་བ་ཅིན་ང་བཅས་གཅིག་ཁར་ཐོ་བཀོད་འབད་དགོ་ལགས། གནམ་དགུན་འབད་བ་ཅིན་ཨ་ཙི་ཅིག་གྱངས་མངམ་ཨིན་འདི་གིས་ད་ང་བཅས་ལུ་འབྲུ་ཨ་ཙི་ཅིག་ཉུང་ཤོས་ཨིན་འདི་གིས་ལགས། འབྲུ་ཨིན་རུང་མེན་རུང་ཕུད་རྡོག་གཉིས་ཙམ་ཅིག་ཨིན་ཟེར་ཞུ་ནི་ལགས། དེ་ཡང་མི་དབང་མངའ་བདག་རིན་པོ་ཆེ་གིས་གསོལ་རས་གནང་མི་གི་འབྲུ་གཉིས་ཀྱིས་སྦེ་ང་བཅས་མི་ངོམ་དགུ་གི་ད་ཕོ་ཨ་ནི་གིས་ར་གསོ་བས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དང་པ་ནཱ་འབྲུ་ཉུང་སུ་སྦེ་དེ་ལས་གཉིས་པ་ཅིག་ཡང་གནམ་དགུན་ལུ་གྱངས་ཨ་ཙི་ཅིག་མངམ་བྱོན་བྱོནམ་འབད་ནི་འདི་གིས་ང་བཅས་ལུ་ཐོ་བཀོད་རྐྱབ་དགོ་ཟེར་ཞུ་ནི་ལགས། ཐོ་བཀོད་འབད་བ་ཅིན་ད་ང་བཅས་རའི་གི་གདོང་དེབ་ཕེསི་བུཀ་དང་ང་བཅས་ཀྱི་ད་ཝེབ་སའིཊ་ནང་ར་བྱོན་དགོ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ང་བཅས་ད་ནམ་བྱོན་མི་ག་གྱངས་འདི་ཚུ་ང་བཅས་ཐོ་བཀོད་ནང་རྐྱབ་སྦེ་ང་བཅས་ཀྱིས་ད་ང་བཅས་ཞབས་ཏོག་འདི་ཕུལ་མས་ཟེར་ཞུ་ནི། ང་བཅས་ཀྱི་འདི་ད་ཨ་ལོ་ཆུང་ཀུ་ད་ལྟོ་ཚུན་ཚོད་ང་བཅས་ཨ་ལོ་ཆུང་ཤོས་འབད་བ་ཅིན་ད་ཟླཝ་དྲུག་འབད་མི་འདི་ཚུ་ང་བཅས་ནཱ་ལས་པན་སྦང་གི་ཟམ་ལས་སྦེ་མར་མ་ན་ཚུན་ཚོད་འཁྱིད་འགྱོཝ་ཨིན་ལགས། ད་ཨ་རྒས་འབད་བ་ཅིན་ཨ་རྒས་སྐྱེས་ལོ་75 80 འབད་མི་འཁྱིད་པ་ཨིན་ལགས། ག་ཅི་འབད་བ་ཅིན་ང་བཅས་མ་ན་ཆུ་འདི་གནམ་དགུན་ནང་གོ་ལེ་སྦེ་འགྱོ་མི་ཨིན་ལགས། མ་ཎི་བགྱང་སྦེ་འགྱོ་རུང་མར་ལྷོད་འོང་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ནི་འདི་ཚུ་ལུ་ཚ་གྱང་ར་མི་ལང་པས་ལགས། ད་སྐྱེས་ལོ་རྒསཔ་ད་ལམ་ཐག་རིང་ས་འགྱོ་མི་འབད་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཡང་བ་རི་ཡར་ད་པདྨ་དགའ་ཚལ་རྫོང་ཁག་ལས་སྦེ་ང་བཅས་ཀྱིས་ནཱ་བཅར་འོང་པ་ལགས། ཨ་ནི་ལུ་འབད་བ་ཅིན་ཨ་ཙི་ཅིག་ཨ་ལོ་ཆུང་ཀུ་དང་ཨ་རྒས་འདི་ཚུ་ང་བཅས་གནམ་མེད་ས་མེད་མེད་པ་ཨིན་ཟེར་ཞུ་ནི་ཨིན་རུང་ད་རུང་བྱོན་མི་འདི་ཚུ་ཡང་ཨ་ནི་བཟུམ་གྱི་དོན་ལས་འབྲུ་བཏང་ནི་གི་དོན་ལས་བྱོན་མི་འདི་ཚུ་ཨ་ཙི་ཅིག་ད་རུང་ད་སྐྱེས་པ་ཕོ་སྐྱེས་དོ་རུང་ཙང་ཙ་ར་བྱོན་མས་ཟེར་ཞུ་ནི། དེ་ལས་དཔེ་འབད་བ་ཅིན་ཕར་ང་བཅས་ཝ་ཊར་ཕོལ་ཊུའིན་ཝ་ཊར་ཕོལ་ལས་སྦེ་ང་བཅས་ཀྱིས་འབྲུ་བཏངམ་མས་པ་ལགས། ཨ་ནི་ལུ་ཡང་ང་བཅས་ཀྱི་ཨ་ལོ་ཆུང་ཀུ་དང་ཨ་རྒས་ཨང་རྒས་འདི་ཚུ་འཁྱིད་མི་འབད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་ད་ང་བཅས་ཀྱིས་ད་སྨོ་ལགས་ག་ཅི་སླབ་དགོ་ད་ཨིང་སྐད་ནང་འབད་བ་ཅིན་རེ་པིཌ་སླབ་འོང་པ་ལགས། ཨ་ནི་གྲེ་ཌིང་ཡོད་པ་ལགས། དཔེ་འབད་བ་ཅིན་གྲེཌ་1 2 3 སྦེ་ཕ་གི་ནི་ག་ར་3 4 3 4 ཨིན་པ་ལགས། ད་ང་བཅས་མ་ནཱས་ཀྱི་འབད་བ་ཅིན་གྲེཌ་1 དང་0 ཨིན་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་གྱངས་ཨ་ཙི་ཅིག་ད་གྱངས་རུང་ནམ་ག་ཅི་ལོ་ད་འགོ་དང་པ་ཨ་ནི་འབྲུ་བཏང་དགོ་མནོ་མི་འདི་ཚུ་ང་བཅས་ཀྱིས་ཨ་ནི་ལུ་ཨེགསི་པི་རི་ཡེནསི་འབད་བཅུག་ལགས། ཨ་ནི་ལས་ཉམས་མྱོང་ཐོབ་སྦེ་ད་ང་བཅས་ཀྱིས་ཕར་ཁོང་ད་ནཱ་བ་ནཱ་ཟེར་ཏེ་ཨ་ནི་ད་ཨ་ཙི་ཅིག་སྤྲོ་བ་ཅིག་མ་འོང་ན་ཨ་ཙི་ཅིག་ཨ་ནི་ལས་འདི་ལས་དྲགཔ་སྦེ་རྐྱབ་གེ་འབྲུ་བཏང་གེ་འབད་བ་ཅིན་ང་བཅས་ཕར་འཁྱིད་འབདཝ་ཨིན་ཟེར་ཞུ་ནི་ཨིན་ལགས། ད་འབྲུ་ནང་འཛུལ་མི་ཆ་ཁྱབ་ཀྱི་དོན་ལུ་འབད་བ་ཅིན་ཉེན་སྲུང་གི་ཐད་ཁར་ལྷོདཔ་ད་ལུ་ག་དེ་སྦེ་ར་ཏེ་ཅ་ཆས་འདི་ཚུ་ཡང་ཅིན་ཉེན་སྲུང་གི་ཐད་ཁར་ལྷོདཔ་ད་ལུ་གྲ་སྒྲིག་ག་དེ་སྦེ་ར་ཡོད་ག་ཟེར་ལགས། ཨ་ནི་གི་སྐོར་ལས་ཅིག། ལགས་ལགས། ད་ང་བཅས་ད་ཉེན་སྲུང་ལུ་འདི་ང་བཅས་ད་དཔེ་འབད་བ་ཅིན་གྱངས་འདི་ཚུ་ལུ་ང་བཅས་ཀྱིས་ཁོང་ར་རང་རྐྱང་གི་དོན་ལས་གྱངས་ལུ་ཧེ་མ་ར་ང་བཅས་ཀྱིས་ལའིཕ་ཇེ་ཀེཊ་སྨོ་ལགས། པར་སོ་ནཱལ་ལའིཕ་ཇེ་ཕོ་ལོ་ཊེ་བཱལ་ཌི་ཝའིསི་ཟེར་འོང་པ་ལགས། དེ་ལས་ད་མགུ་ཏོ་ཁར་བཙུགས་ནི་གི་ཞྭམོ་ལགས། གལ་སྲིད་ག་དེམ་ཅིག་སྦེ་ཆུ་ནང་ལས་འཐོན་སྦེ་འགྱོ་བ་ཅིན་ཕར་རྡོ་ནང་མི་ཕོག་ནིའི་དོན་ལས་ང་བཅས་མགུ་ཏོ་ཁར་ཞྭམོ། ལགཔ་ཁར་ང་བཅས་ཀྱིས་གཟན་ཆ་ཅིག་ཕུལ་འོང་པ་ལགས། གཟན་ཆ་འདི་གལ་སྲིད་ག་དེམ་ཅིག་སྦེ་ང་བཅས་ཕར་འབྲུ་ནང་ལུ་ཐུག་དགོཔ་འབད་བ་ཅིན་ང་བཅས་མིག་ཏོ་འདི་མར་བལྟ་སྦེ་དེ་ལས་ང་བཅས་ཀྱིས་གཟན་ཆ་གིས་སྦེ་ཕར་དང་ཚུར་དཀྲོལ་དཀྲོལ་སྦེ་རྡོ་འདི་ཚུ་ལུ་ཕོག་པ་ཅིན་ཕོག་མས་ཟེར་དཀྲོལ་སྦེ་ཨ་ནི་ག་ཅི་ལོ་ད་སོ་སོ་འཛུལ་སྦེ་འགྱོ་ནི་གི་དོན་ལས། ཨ་ནི་འདི་ཁོང་ད་པར་སོ་ནཱལ་གྱི་དོན་ལས་སྨོ་ལགས། རང་རྐྱང་གི་དོན་ལས་ང་བཅས་ཀྱིས་སེཕ་ཊི་ཨ་ནེམ་ཅིག་བྱིན་འོང་པ་ལགས། ད་སེཕ་ཊི་ད་སོ་སོ་འདི་ད་ང་བཅས་འབྲུ་ནང་མ་འཛུལ་བའི་ཧེ་མ་ལས་ར་ང་བཅས་ཀྱིས་ད་འབྲུ་གི་འགོ་དཔོན་གྱིས་ཁོང་འདི་ཚུ་ལུ་ཉེན་སྲུང་དང་འབྲེལ་བའི་གི་ཨ་ནི་ལེག་ཅར་བྱིན་འོང་པ་ལགས། ཁོང་སེཕ་ཊི་ཊོག་ཟེར་སྨོ་ལགས། ད་ཨ་ནི་འབད་བ་ཅིན་ཨ་ནི་བཟུམ་འབད་དགོ་ཟེར། གལ་སྲིད་ག་དེམ་ཅིག་སྦེ་ཁྱེད་ཆུ་ནང་ལས་འཐོན་ཡར་སོང་བ་ཅིན་དང་པ་ར་ཁྱེད་གནམ་མེད་ས་མེད་ཨ་ནི་ད་ཚ་གྱང་འབག་མི་དགོ་ཟེར་སྨོ་ལགས། ད་ང་བཅས་ཕར་སྦོ་ལོགས་ཁར་སྡོད་འོང་ཟེར། ད་ཁྱེད་ཐག་རིང་ས་ཡོད་པ་ཅིན་ང་བཅས་ཀྱིས་ཐགཔ་ཨ་ནི་བཟུམ་བཀོ་འོང་ཟེར། འདི་ཚུ་ག་ར་ཕར་མ་འཛུལ་ལས་ཧེ་མ་ར་ལས་ར་རོགས་ཨ་ནི་གི་ད་འབྲུག་དཔོན་གྱིས་ཁོང་ལུ་ག་ར་ཨ་ནི་འབདཝ་མས་ལགས། ད་སེཕ་ཊི་ཊོག་ཟེར་སྨོ་ལགས། ལགས། ལགས། ཏེ་ད་མཇུག་ར་སྨོ་ལགས། ད་ཨ་ནི་བཟུམ་མའི་གི་ལས་རིམ་གཞི་བཙུགས་འབད་ནི་གི་ཏེ་འཆར་གཞི་ཡོད་མི་ཆ་ཁྱབ་ལུ་སྨོ་ལྷག་པར་དུ་ཏེ་གཞན་མི་རྫོང་ཁག་དང་ཏེ་ད་ལྟོ་ང་བཅས་ལས་རིམ་གཟིགས་མི་ཡོངས་ལུ་ལགས། ཏེ་ནཱ་གི་ཁ་ཐུག་ལས་ཏེ་ནཱ་གི་ཉམས་མྱོང་གི་ཐོག་ལས་སྦེ་ལགས་ཁོང་ལུ་ཏེ་བསླབ་བྱ་ལམ་སྟོན་ག་ཅི་ར་གསུང་ནི་ཡོད་རུང་གོ་སྐབས་ཕུལ་གེ་ཟེར་ཞུ་ནི་ཨིན་ལགས། ད་ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ཕར་འབྲུག་རྒྱང་བསྒྲགས་ལས་འཛིན་ལས་ད་ལྟོ་ས་གནས་མཐའ་ཟུར་པན་སྦང་བཟུམ་ཅིག་ནང་གནས་ཚུལ་ལྟ་བཤལ་དང་འབྲེལ་བའི་གི་གནས་ཚུལ་བསྡུ་ལེན་འབད་བ་ཅིན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་གི་གསོལ་འདེབས་ལགས། ད་བསླབ་བྱ་འདི་མེན་ལགས། གསོལ་འདེབས་འདི་ཕར་ང་བཅས་བཟུམ་སྦེ་གལ་སྲིད་ག་དེམ་ཅིག་སྦེ་རྫོང་ཁག་སོ་སོ་དང་རྒེད་འོག་སོ་སོ་ལུ་འཆར་གཞི་ཡོདཔ་འདྲཝ་འབད་བ་ཅིན་ད་ཧེ་མ་ར་མར་ལས་ད་རྫོང་ཁག་དང་རྒེད་འོག་འདི་ཚུ་གིས་ཨ་ཙི་ཅིག་ཁོང་འདི་ཚུ་ལུ་ད་རྒྱབ་སྐྱོར་ད་གནམ་མེད་ས་མེད་ཁོང་འདི་ཚུ་རྒྱབ་སྐྱོར་འབད་གནང་ཟེར་ཞུ་ནི་ཨིན་ལགས། ད་རྒྱབ་སྐྱོར་འབད་འབདཝ་གིས་མ་གཏོགས་སྨོ་ལགས། ད་ཨ་ལུ་སྡེ་ཚན་འདི་ཚུ་ཡང་ད་དཔེ་འབད་བ་ཅིན་ད་ང་བཅས་ཀྱིས་འདི་ཅསཊ་ཨ་ནི་བཟུམ་ཨིན་པས་ལགས། ང་བཅས་འདི་དཔེ་སྟོན་བཟུམ་ཅིག་འགྱོ་ཡོད་པས་ལགས། ང་བཅས་ཀྱིས་འདི་ད་དཔེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་བལྟཝ་མས་ལགས། ད་ལྟོ་ཚུན་ཚོད་ད་སྡེ་ཚན་ནང་ལུ་ལཱ་འབད་འབད་སྡེ་ཚན་ནང་ལུ་ཨ་ནི་བཟུམ་ཏི་རུ་ཐོབ་ཨ་ནི་བཟུམ་སྡེ་ཚན་གྱི་ལཱ་འབད་འབད་བགོ་བཤའ་རྐྱབ་སྦེ་སྡོད་མི་སྡེ་ཚན་ཨ་ཙི་ཅིག་དུས་ཡུན་རིངམོ་སྦེ་འགྱོ་མི་ང་བཅས་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ལས་ཨ་ཙི་ཅིག་དྲགཔ་སྦེ་རྫོང་ཁག་སོ་སོ་དང་རྒེད་འོག་སོ་སོ་ལུ་གལ་སྲིད་ག་དེམ་ཅིག་སྦེ་ང་བཅས་བཟུམ་སྦེ་ཨ་ནི་བཟུམ་གྱི་ལས་འགུལ་རིགས་བརྩམས་སྦེ་འགྱོ་བ་ཅིན་ཨ་ཙི་ཅིག་ད་རྒེད་འོག་དང་རྫོང་ཁག་གི་རྒྱབ་སྐྱོར་ཨིན་ཅི་མིན་ཅི་ར་མཛད་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ད་རུང་ཚར་གཅིག་ཏེ་ད་རིས་ནངས་པ་དུས་ཚོད་བཏོན་ཏེ་ད་པན་སྦང་ཆུའི་ལམ་སྟོན་གྱི་སྐོར་ལས་ཁ་གསལ་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ལུ་ཏེ་འདི་གི་སྐོར་ལས་གསུང་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། ལགས་སོ། ཏེ་ད་ད་རིས་ཀྱི་ལས་རིམ་གྱི་གནད་དོན་འདི་ལགས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ནཱ་པན་སྦང་གི་ཏེ་ཆུའི་ལམ་སྟོན་པ་གི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ཏེ་ནངས་པ་གི་ལས་རིམ་སྙན་གསན་གནང་དེ་ལས་ལས་རིམ་གཟིགས་གནང་མི་འདི་ལུ་དགའ་ཤོས་ཏེ་བཀའ་དྲིན་ཆེ། ཏེ་ཤུལ་མ་གི་བདུན་ཕྲག་ནང་ལུ་ལས་རིམ་འདི་ལོག་ཕུལཝ་ད་གཅིག་ཁར་ལུ་ལོག་སྟེ་སྐུ་གཟུགས་བཟང་པོ་མཇལ་འོང་། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་སྤྱི་ཟླ་2པའི་སྤྱི་ཚེས་5ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཐོ་བཀོད་ཚུ་ཡང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་2ཚུན་འབད་དགོཔ་ད་སྡེ་ཚན་རེ་ལས་འཛུལ་འཐུས་དངུལ་ཀྲམ་15000རེ་སྤྲོད་དགོ་ཟེར་མས། དེ་བཟུམ་སྦེ་རྩེད་འགྲན་རེའུ་མིག་འདི་སྤྱི་ཟླ་2པའི་སྤྱི་ཚེས་2ལུ་དོ་དམ་ཚུ་གིས་ཞལ་འཛོམས་འགོ་འདྲེན་འཐབ་པའི་སྐབས་བཟོ་ནི་ཟེར་ཨིནམ་ད་ཐོ་བཀོད་སྐབས་རྩེད་འགྲན་པ་ཚུ་གིས་ངོ་སྤྲོད་ལག་ཁྱེར་འདྲ་གཟུགས་འབག་འོང་དགོ་ཟེར་མས། ཁ་གསལ་གྱི་དོན་ལུ་17682423 དང་77655511 དེ་ལས་17935425གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་སྤྱི་ཟླ་2པའི་སྤྱི་ཚེས་1ཚུན་ཕུན་ཚོགས་གླིང་ལས་བཱསི་ཀྱི་ཐོག་ལས་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་22ལས་31ཚུན་སྤ་རོ་ལས་གནམ་གྲུ་ནང་སྦེ་ནེ་པཱལ་གྱི་གནས་ཆེན་བྱ་རུང་ཁ་ཤོར་དང་བྲག་ཕུག་མ་ར་ཏི་ཀ་ཆུ་མིག་བྱང་ཆུབ་གཞན་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། འགྱོ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཡང་ན་ཕུན་ཚོགས་དབངམོ་དང་གཅིག་ཁར་77477794ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ད་རེས་ཀྱི་གནས་སྐོར་འདི་དམིགས་བསལ་དུ་སློབ་གྲྭའི་སློབ་དཔོན་ཚུ་ལུ་དམིགས་ཏེ་འགོ་འདྲེན་འཐབ་ཨིན་ཟེར་ཨིན་མས། ལྷ་མོའི་འཛིན་ཁང་དྲུང་ཁག་གིས་ལོ་ལྟར་ཚེས་བཅུ་འདི་རང་ཟླ་12པའི་ཚེས་13ལས་15 སྤྱི་ཟླ་དང་པའི་སྤྱི་ཚེས་23ལས་25ཚུན་གནང་ནི་དང་དེའི་སྐབས་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་ཁ་གནང་ནི་ཨིནམ་ལས་མགོན་ཁྱོད་ཉིན་གྲངས་གསུམ་གྱི་རིང་ལྷ་མོའི་འཛིན་ཁང་དྲུང་ཁག་འོག་གི་གཞུང་གི་ཡིག་ཚང་དང་ལུང་ཕྱོགས་ལས་ཁུངས་དང་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་འོང་ཟེར་ཨིན་མས། ཚེས་བཅུའི་ཉིནམ་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཚེས་བཅུ་མཇལ་བར་འོང་གནང་ཟེར་ཨིན་མས། ཨིན་རུང་ཚེས་བཅུའི་སྐབས་ཤོ་དང་ཏ་སི་ལ་སོགས་པའི་རྩེདམོ་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ཕོ་ཆུ་མོ་ཆུ་ཊུར་ཨེན་ཊེཀ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་དེ་ལས་གཞན་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་མཉེན་ཆས་ཚུ་ཡང་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བདུན་པ་འདི་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དབུ་བཞུགས་ཀྱི་ཐོག་སྤུངས་ཐང་བདེ་བ་ཆེན་པོའི་ཕོ་བྲང་གི་ཐང་རྫོང་ནང་ལུ་སྦེ་རང་ཟླ་12པའི་ཚེས་10ལས་15་སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་ཉིན་གྲངས་དྲུག་གི་རིང་ལུ་ཚོགས་གནང་ནི་ཟེར་ཨིན་མས། དཔལ་འབྲུག་པའི་ལམ་སྲོལ་ནང་ལོ་12རེའི་མཚམས་ལུ་འབྲུག་ལོ་གསརཔ་ཚེསཔ་ད་རྒྱལ་ཁབ་ཀྱི་སྐུ་རིམ་འབྲུག་ལོ་བདེ་མཆོག་ཟེར་གཏོང་སྲོལ་ཡོད་མི་འདི་སྤྱི་ཟླ་དང་པའི་སྤྱི་ཚེས་26ལས་30ཚུན་ཉིན་གྲངས་ལྔ་གི་རིང་ལུ་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་གནང་ནི་ཨིནམ་ལས་བཅའ་མར་གཏོགས་ནི་གི་ཐུགས་འདོད་ཡོད་མི་འདོད་མོས་ཅན་གྱི་སྐྱ་སེར་ཕོ་མོ་ཡོངས་རང་སོའི་ཞལ་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གཙོས་པའི་སྐྱེས་ཆེན་དམ་པ་ཚུ་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྤྱི་ཟླ་དང་པའི་སྤྱི་ཚེས་16ལས་24ཚུན་གདུང་འཛིན་དགའ་རབ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་གཉིས་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་དུས་ཅི་རང་ཟླ་12པའི་ཚེས་10ལས་འགོ་བཟུང་ཚེས་15་སྤྱི་ཟླ་དང་པའི་སྤྱི་ཚེས་21ལས་25ཚུན་གཙུག་ལག་སློབ་དཔོན་དབུ་བཞུགས་ཀྱི་ཐོག་ཆོས་སྡེ་ཁག་གི་གཙོ་འཛིན་དང་ཞལ་གྲངས་ཡོངས་ཀྱིས་ཉིན་གྲངས་དྲུག་གི་རིང་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་རྩེད་ཐང་ནང་ཚོགས་གནང་ནི་དང་ཉིནམ་མཇུག་གི་ཚེ་མི་མང་ལུ་བཀའ་དབང་གནང་ནི་ཨིནམ་ལས་བརྟེན་རྒེད་འོག་11གི་དད་མོས་ཅན་གྱི་མི་སེར་ཡོངས་བཅའ་མར་གཏོགས་གནང་དགོ་པའི་ཞུ་བ་དང་འབྲེལ་ག་ར་གིས་ཞལ་ཆ་དང་ཞལ་རས་ཚུ་བསྣམས་བྱོན་དགོ་པའི་རྫོང་ཁག་བདག་སྐྱོང་གིས་མི་མང་ལུ་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དོན་ལུ་འབྲུག་མི་སྤྲོ་བ་ཡོད་མི་སྤྲོ་སྟོན་ལས་རིམ་འགོ་འདྲེན་འཐབ་མི་ཚུ་གིས་རྒྱང་བསྒྲགས་ཀྱི་ཐོག་ལས་གསུང་སྐད་འགྲན་བསྡུར་གྱི་ལས་རིམ་དང་གཞན་སྤྲོ་བའི་ལས་རིམ་ཚུ་དངོས་མཐོང་རྒྱང་བསྒྲགས་ཞུ་ནི་ཐུགས་འདོད་ཡོད་པ་ཅིན་རང་སོའི་ལས་རིམ་གྱི་མིང་དང་དེའི་སྤྱི་དོན་ཚུ་དང་སྦྲགས་ཏེ་སྤྱི་ཟླ་དང་པའི་སྤྱི་ཚེས་21གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ཚོང་འབྲེལ་ལས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་ཞུ་ནི། སྤྱི་ལོ་2024ལོའི་དོན་ལུ་སྤྲོ་སྟོན་ལས་རིམ་འབྲུག་རྐྱངམ་གཅིག་གདམ་ཁ་རྐྱབ་ནི་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2323216ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་91993446་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སོ་གཅིག། ཨོམ་སོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཐོན་འོང་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཨིབ་ནི་དང་ཚེ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། Kuzuzangpo, you're watching the English news with me, Pupken. In the headlines. Landmark water project resolves Gelephu Thromde's persistent water crisis. And more than 230 youth come together to help the needy. Usually, at this time of the year, residents of Gelephu Thromde are troubled by a scarcity of drinking water. The town's two water sources, the Mao River Water Treatment Plant and the Pasa Chu, would dry up in winter, and the third water source wouldn't be sufficient for everyone. Much to the relief of the residents, the Gelephu Landmark Water Project has resolved the water issue. Residents are today content with a sufficient water supply. The Gelephu Landmark Water Project, which was inaugurated in December last year, has been supplying drinking water to over 10,000 people residing in Gelephu Thromde. With continuous water supply, businesses, especially hotels and restaurants, can operate without disruption, and people have not faced any challenges in maintaining cleanliness and hygiene. The people otherwise struggle with water shortages. The water sources dried up without rainfall in winter, and water from the Gelephu Thromde's borewell would become insufficient to cater to all the residents. ནཱ་ལས་ཕར་མི་རློབས་ཀྱི་གྱངས་ཁ་ཡང་ཏེ་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་འོང་ཟེར་ཞུ་ནི་ཨིན་ལགས། The population will keep increasing from now on. The water project will benefit around 60,000 people. The water sources from Mao River Water Treatment Plant, Pasanchu, and bore well services benefit around 23,000 people. 23000་དེ་ཅིག་གིས་ཏེ་ལང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། Meanwhile, the residents of Gelephu and Samteling Gewogs, who also face water shortages, are hoping to benefit from the Gelephu Landmark Water Project. If they provide water from the water project, it will benefit us a lot. We need water for our kitchen garden and even to raise livestock. But right now, we are facing water shortage. If they provide us with water from the water project, it will resolve our drinking water issue. In summer, our water pipes get washed away due to flash floods. The pipes get buried under mud. The drinking water then gets very muddy. The Gelephu Thrompen says the Thromde office is also readying to supply water to Gelephu and Samteling Gewogs. However, the Gewog offices have to carry out the laying of the pipelines. The Gelephu Landmark Water Project was constructed at a cost of 375 million ngultrum. For Karma Wangdi in Gelephu, this is Sonam Yuden for BBS News. To get more insights on the story, we will now be talking to Gelephu Thrompen Tshering Norbu. Thank you for joining us, la. ལགས། Thank you, BBS ལགས། Yes. So the issue of water shortage in Gelephu Thromde, it has been there for quite some time now. What took the Thromde so long to, or this long to come up with such a project, la? Yes, la. I acknowledge that we used to face water crisis before the landmark water project has been granted to. We are, in fact, immeasurably the king. Just to describe what took so long to get this project, first of all, of course, ever since the Desuups Water Flagship Program started, Gelephu Thromde was also pursuing for this project. And finally, I think it was futuristically decided that Gelephu should be also given one of the water flagship programs, which is termed as a landmark water project, because this is the project first of its kind in Bhutan. We understand that before this flagship water project was granted to us, we used to face water issues. It was especially during winter when the water sources used to get dried, and also during the summer when the water sources get soiled up, and we used to have a lot of elements which really makes the water sources so turbid, like from Mao River. Yes. What other initiatives did the Thromde undertake until the project was complete to address the issue? Of course, we used to exhaustively explore for ideas, explore for alternatives to supply drinking water uninterrupted. But unfortunately, we never resolved the issue 100%. But nevertheless, in the last few years, somehow we started relying upon an artificial pond which was being formed just behind our Mao Chu. We have a 126 retention wall. Behind that, somehow we could locate a pond, artificial pond, where it was being formed through seepage. And we used to feed straight away from that pond to the water treatment plant. And in that way, we used to supply the water to the households around our Thromde jurisdiction. Yes. Now that the water project is finally complete, talking in terms of number, how many gewogs or how many households will the landmark water project be able to supply water to la? This water project, landmark water project was, of course, first of all, I would like to just tell you that it's undertaken collaboratively by Ministry of Infrastructure and Transport and Desuung and Thromde. And with this project, the design period of this project is for 30 years, and the capacity that it can supply is around 60,000 from the water project and 23,000 from the other water sources that we have in our hands today. Yes. And for how long can the people in these areas expect or can depend on the landmark water project as a reliable source of drinking water? And for now, it was being started in such a way that the landmark water project will outlast to supply for a period of 30 years. But we never know when the population keeps increasing, whether this water source is going to supply to all. Yes. Thank you la. Thank you for joining us. Yes, thank you la. Moving on with other stories, vegetable farming used to be one of the main sources of income for farmers of Panbang Dungkhag in Zhemgang. About a decade ago, the farmers of four gewogs in the Dungkhag also took interest in growing vegetables in winter. However, despite the interest and promise in farming, the lack of a proper vegetable market in the region has been posing a problem to not only the farmers but to the consumers as well. Without a proper vegetable market, getting fresh vegetables in Panbang is quite challenging. Currently, one has to go around visiting the few shops in Panbang town to buy vegetables. But residents say most of the time they only get wilted and old vegetables. In Panbang, we never get fresh vegetables. If the relevant authority could establish a proper market here, it would greatly benefit everyone. Without a proper place to sell vegetables, farmers from nearby villages face challenges because they have to look here and there for a spot where they sell their produce, which is a challenging task. During the summer months, it is very problematic. We can't get fresh vegetables at all. On top of that, they say the vegetables don't come cheap. The lack of designated market and sheds for selling vegetables has also become a discouragement for the farmers. Farmers said there is potential for commercial success since Panbang has now become a central point as travellers between the south, east and central regions pass through the place. Meanwhile, the Dungkhag office says currently there is no plan to construct a vegetable market in Panbang. They said it would be possible if the new town planning comes into execution. There are about 2,000 people living in and around Panbang Dungkhag. For Pema Samdrup in Zhemgang, Kinzang Lhaden, BBS News. In Samdrup Jongkhar, cultivating oyster mushroom is emerging as a lucrative source of income for farmers of Dewathang Gewog. Farmers started cultivating the fungus following a training a few months ago. Today, there are 10 farmers cultivating the mushroom on a commercial scale. Phuntsho from Rikhe village is one of the farmers who underwent the training on oyster mushroom cultivation. After the training, he then started a mushroom farm. So far, he has harvested and sold about 70 kilograms of mushrooms, earning him about 14,000 ngultrum. Phuntsho says until now, their livelihoods depended solely on rearing cattle and ginger cultivation. However, he said mushroom cultivation has become a source of additional income for the farmers. In the past, we did not cultivate mushrooms here. Now, with the development of the country, we are provided with training so that we do not have to import mushrooms. We can be self-sufficient by cultivating mushrooms. Like him, other villagers have also picked their first harvest, earning a few thousand ngultrum. We got the training and started cultivating mushrooms to earn some income. It is easier compared to other farming activities. Officials provided us with the seeds for the first season, and for next season, I think we may have to buy the seeds. It is profitable. Cultivating mushrooms is not so laborious as we just have to water them after they start to grow. Before, we did not have any idea on how to cultivate mushrooms. The Gewog administration provided training and we have cultivated mushrooms since it will be profitable. For 1 kilogram of oyster mushroom, they earn about 150 to 200 ngultrum. They sell it in Dewathang and Samdrup Jongkhar towns. Although only 10 farmers cultivated mushrooms for commercial purposes, about 100 farmers got the training. The rest are cultivating the mushrooms just for self-consumption. According to the Dewathang Gewog Agriculture Extension Officer, the shift towards oyster mushroom cultivation not only helped them earn additional income, but it also aligns with the aim of reducing dependence on imports and promoting self-sufficiency. For Kinley Wangchuk in Samdrup Jongkhar, this is Deki Lhazom for BBS News. It's always gratifying to be able to be kind and give back to the community without expecting anything in return. And what's even more fulfilling is being able to do all of that when you don't have any source of steady income. A group of youth comprising more than 230 members has started taking initiatives to address social issues, all by making contributions. The youth group formed the Semthun Shide Shapto last year to help the underprivileged community and as a tribute to His Royal Highness Khesar Jigme Namgyel Wangchuck. Members include youth as young as 15 years old. They are spread throughout the country. The members mostly interact through social media platforms. From collecting funds to building a home, the group is dedicated to spreading hope and making a positive impact in the lives of those in need. The group started in Thimphu, and one of its notable contributions include renovating the house of an elderly woman and providing her with necessities. Recently, the youth group helped a mother sustain her stay in Thimphu to look after her sick daughter in the hospital. While they are not the only group engaged in such an initiative, what sets them apart is they refrain from posting their activities on social media platforms, citing a commitment to safeguard the anonymity of those they help. We are thinking of launching a website of our group if possible, and then we are also trying to maximize our member base. Currently, our members are collecting around ngultrum 50 or 100 a month, and from this collected amount, we carry out various projects across all the dzongkhags where our members are currently available. People who are aware of their initiatives say that Semthun Shide Shapto is a prime example for the youths to initiate solutions instead of waiting for the government to intervene. ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གིས་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་ It is a group of youth who initiate social welfare activities by raising funds among themselves without relying on the government. The group helped raise funds for 12 underprivileged students studying at Pachu Lower Secondary School in Chhukha. ཆུ་ཁ་རྫོང་ཁག་གི་འོག་ལུ་ཡོད་པའི་པ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཡི་ཟེར་ཞུ་ནི་སྦེ་ཨིན་ལགས། Like any undertaking, the group is facing its own set of challenges. Well, we are a new youth group association. Therefore, one of our major challenges is that we are not very well known to the public. And secondly, another major challenge is that our group does not have many funds, which is a similar issue shared by many similar groups. And in our case, we are trying our best to raise the fund amongst our own members. However, our biggest issue comes in the fact that many of our members are young. Some of them are high school students, many of them are in colleges. However, we also have some members who are overseas. One big challenge that we are facing right now is many of our members are not earning at the moment. They are mostly students. So even with the sustainability of the fund and the member, we are facing a big challenge with that. And we are trying to make sure that our projects are being visible to the community so that people who are actually trying to help and be an agent of change in the community will also try to contribute. Despite everything, the group has been able to undertake 18 projects to help underprivileged communities since its inception. That's such a heartwarming story. Now let's take a look at the headlines once again. Landmark water project resolves Gelephu Thromde's persistent water crisis. And more than 230 youth come together to help the needy. In weather forecast from the National Centre for Hydrology and Meteorology, tomorrow will be mostly cloudy across the country, with light rainfall and snowfall expected in high altitude areas in the north, west and isolated central parts. Light rain is also expected over a few places in the south. And Friday and Saturday will likely remain partly cloudy. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X and YouTube. Thank you for joining us. The Khesar Gyalpo University of Medical Sciences of Bhutan announces vacancies for the post of one Director, Planning and Human Resources, one Chief ICT Officer, one Senior Planning Officer, one Research Assistant, one Lecturer, Midwifery and Nursing, one Lecturer or Associate Lecturer, Nursing, one Lecturer, Anatomy, one Laboratory Technician, and one Administrative Assistant 3. For further details, please log on to www.kgumsb.edu.bt or contact Miss Anjana Pradhan at 02328999 or extension number 2131 during office hours. The Dzongkhag administration in Chhukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of the Zhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717 2828. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02336454 or 336523 during office hours. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 993 446 9023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lusung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Ms. Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་ ཏེ་གླིང་བཞི་གི་ཕུ་ནང་ལུ་གངས་གསུམ་སྦེ་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་རྒྱལམ་ཟེར། ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་མགུ་ལས་ར་ཡོད་མི་འདི་ཏེ་ཚེ་རིང་མའི་གངས་ཟེར། ཏེ་ཨ་ནི་གངས་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tso Gar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིན་ན་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱིས་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་པའི་གི་ཏེ་ནི་འོ་ད་ཨ་ནི་ལུ་ཡང་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བསྒྱུར་དྲན་རྟེན་བསླབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གིས་བང་སོང་སོང་སླབ་ད་དུང་ཕམ་གིས་སོང་སླབ་ར་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱག་གི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་འདི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པས། ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་འབད་ར་ཨ་ནི་འབད་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་འབད་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁག་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁག་ཅིག་ཡོད་ལགས། ད་ཅི་ནཱ་ཆུ་ཁག་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁག་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རི་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་ཀུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨིན་མ་ཏ་ཨིན་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒང་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་མཐར་ར་ལོ་རྡོ་ཚོགས་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. for it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within a story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The Khesar Gyalpo University of Medical Sciences of Bhutan announces vacancies for the post of one Director, Planning and Human Resources, one Chief ICT Officer, one Senior Planning Officer, one Research Assistant, one Lecturer, Midwifery and Nursing, one Lecturer or Associate Lecturer, Nursing, one Lecturer, Anatomy, one Laboratory Technician, and one Administrative Assistant 3. For further details, please log on to www.kgumsb.edu.bt or contact Miss Anjana Pradhan at 02328999 or extension number 2131 during office hours. The Dzongkhag administration in Chhukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of the Zhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu, for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 17172828. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02336454 or 336523 during office hours. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. the actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99344 69023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Ngalu Sunchita. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Ngalu Sunchita premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haq, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and it is released yesterday, la. And I've gone in my social media, and I saw many viewers and likes and shares in my social account, la. And that makes me really happy today, la. Kuzuzangpo, you are watching the English news with me, Pupken. In the headlines. Landmark water project resolves Gelephu Thromde's persistent water crisis. And more than 230 youth come together to help the needy. Usually, at this time of the year, residents of Gelephu Thromde are troubled by a scarcity of drinking water. The town's two water sources, the Mao River Water Treatment Plant and the Pasachu, would dry up in winter, and the third water source wouldn't be sufficient for everyone. Much to the relief of the residents, the Gelephu Landmark Water Project has resolved the water issue. Residents are today content with a sufficient water supply. The Gelephu Landmark Water Project, which was inaugurated in December last year, has been supplying drinking water to over 10,000 people residing in Gelephu Thromde. With continuous water supply, businesses, especially hotels and restaurants, can operate without disruption, and people have not faced any challenges in maintaining cleanliness and hygiene. The people otherwise struggle with water shortages. The water sources dried up without rainfall in winter, and water from the Gelephu Thromde's borewell would become insufficient to cater to all the residents. ནཱ་ལས་ཕར་མི་རློབས་ཀྱི་གྱངས་ཁ་ཡང་ཏེ་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་འོང་ཟེར་ཞུ་ནི་ཨིན་ལགས། The population will keep increasing from now on. The water project will benefit around 60,000 people. The water sources from Mao River Water Treatment Plant, Pasanchu, and bore well services benefit around 23,000 people. 23000་དེ་ཅིག་གིས་ཏེ་ལང་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། Meanwhile, the residents of Gelephu and Samteling Gewogs, who also face water shortages, are hoping to benefit from the Gelephu Landmark Water Project. If they provide water from the water project, it will benefit us a lot. We need water for our kitchen garden and even to raise livestock. But right now, we are facing water shortage. If they provide us with water from the water project, it will resolve our drinking water issue. In summer, our water pipes get washed away due to flash floods. The pipes get buried under mud. The drinking water then gets very muddy. The Gelephu Thrompen says the Thromde office is also readying to supply water to Gelephu and Samteling Gewogs. However, the Gewog offices have to carry out the laying of the pipelines. The Gelephu Landmark Water Project was constructed at a cost of 375 million ngultrum. For Karma Wangdi in Gelephu, this is Sonam Yuden for BBS News. To get more insights on the story, we will now be talking to Gelephu Thrompen Tshering Norbu. Thank you for joining us, la. ལགས། Thank you, BBS ལགས། Yes. So the issue of water shortage in Gelephu Thromde, it has been there for quite some time now. What took the Thromde so long to, or this long to come up with such a project, la? Yes, la. I acknowledge that we used to face water crisis before the landmark water project has been granted to. We are, in fact, immeasurably the king. Just to describe what took so long to get this project, first of all, of course, ever since the Desuups water flagship program started, Gelephu Thromde was also pursuing for this project. And finally, I think it was futuristically decided that Gelephu should be also given one of the water flagship programs, which is termed as a landmark water project, because this is the project first of its kind in Bhutan. We understand that before this flagship water project was granted to us, we used to face water issues. It was especially during winter when the water sources used to get dried, and also during the summer when the water sources get soiled up, and we used to have a lot of elements which really makes the water sources so turbid, like from Mao River. Yes. What other initiatives did the Thromde undertake until the project was complete to address the issue? Of course, we used to exhaustively explore for ideas, explore for alternatives to supply drinking water uninterrupted. But unfortunately, we never resolved the issue 100%. But nevertheless, in the last few years, somehow we started relying upon an artificial pond which was being formed just behind our Mao Chu. We have a 826 retention wall. Behind that, somehow we could locate a pond, artificial pond, where it was being formed through seepage. And we used to feed straight away from that pond to the water treatment plant. And in that way, we used to supply the water to the households around our Thromde jurisdiction. Yes. Now that the water project is finally complete, talking in terms of number, how many gewogs or how many households will the landmark water project be able to supply water to, la? This water project, landmark water project was, of course, first of all, I would like to just tell you that it's undertaken collaboratively by Ministry of Infrastructure and Transport and Desuung and Thromde. And with this project, the design period of this project is for 30 years, and the capacity that it can supply is around 60,000 from the water project and 23,000 from the other water sources that we have in our hands today. Yes. And for how long can the people in these areas expect or can depend on the landmark water project as a reliable source of drinking water? And for now, it was being started in such a way that the landmark water project will outlast to supply for a period of 30 years. But we never know when the population keeps increasing, whether this water source is going to supply to all. Yes. Thank you, la. Thank you for joining us. Yes, thank you, la. Moving on with other stories, vegetable farming used to be one of the main sources of income for farmers of Panbang Dungkhag in Zhemgang. About a decade ago, the farmers of four gewogs in the Dungkhag also took interest in growing vegetables in winter. However, despite the interest and promise in farming, the lack of a proper vegetable market in the region has been posing a problem to not only the farmers but to the consumers as well. Without a proper vegetable market, getting fresh vegetables in Panbang is quite challenging. Currently, one has to go around visiting the few shops in Panbang town to buy vegetables. But residents say most of the time they only get wilted and old vegetables. In Panbang, we never get fresh vegetables. If the relevant authority could establish a proper market here, it would greatly benefit everyone. Without a proper place to sell vegetables, farmers from nearby villages face challenges because they have to look here and there for a spot where they sell their produce, which is a challenging task. During the summer months, it is very problematic. We can't get fresh vegetables at all. On top of that, they say the vegetables don't come cheap. The lack of designated market and sheds for selling vegetables has also become a discouragement for the farmers. Farmers said there is potential for commercial success since Panbang has now become a central point as travellers between the south, east and central regions pass through the place. Meanwhile, the Dungkhag office says currently there is no plan to construct a vegetable market in Panbang. They said it would be possible if the new town planning comes into execution. There are about 2,000 people living in and around Panbang Dungkhag. For Pema Samdrup in Zhemgang, Kinzang Lhaden, BBS News. In Samdrup Jongkhar, cultivating oyster mushroom is emerging as a lucrative source of income for farmers of Dewathang Gewog. Farmers started cultivating the fungus following a training a few months ago. Today, there are 10 farmers cultivating the mushroom on a commercial scale. Phuntsho from Rikhe village is one of the farmers who underwent the training on oyster mushroom cultivation. After the training, he then started a mushroom farm. So far, he has harvested and sold about 70 kilograms of mushrooms, earning him about 14,000 ngultrum. Phuntsho says until now, their livelihoods depended solely on rearing cattle and ginger cultivation. However, he said mushroom cultivation has become a source of additional income for the farmers. In the past, we did not cultivate mushrooms here. Now, with the development of the country, we are provided with training so that we do not have to import mushrooms. We can be self-sufficient by cultivating mushrooms. Like him, other villagers have also picked their first harvest, earning a few thousand ngultrum. We got the training and started cultivating mushrooms to earn some income. It is easier compared to other farming activities. Officials provided us with the seeds for the first season, and for next season, I think we may have to buy the seeds. It is profitable. Cultivating mushrooms is not so laborious as we just have to water them after they start to grow. Before, we did not have any idea on how to cultivate mushrooms. The Gewog administration provided training and we have cultivated mushrooms since it will be profitable. For 1 kilogram of oyster mushroom, they earn about 150 to 200 ngultrum. They sell it in Dewathang and Samdrup Jongkhar towns. Although only 10 farmers cultivated mushrooms for commercial purposes, about 100 farmers got the training. The rest are cultivating the mushrooms just for self-consumption. According to the Dewathang Gewog Agriculture Extension Officer, the shift towards oyster mushroom cultivation not only helped them earn additional income, but it also aligns with the aim of reducing dependence on imports and promoting self-sufficiency. For Kinley Wangchuk in Samdrup Jongkhar, this is Deki Lhazom for BBS News. It's always gratifying to be able to be kind and give back to the community without expecting anything in return. And what's even more fulfilling is being able to do all of that when you don't have any source of steady income. A group of youth comprising more than 230 members has started taking initiatives to address social issues, all by making contributions. The youth group formed the Semthun Shide Shapdu last year to help the underprivileged community and as a tribute to His Royal Highness Khesar Jigme Namgyel Wangchuck. Members include youth as young as 15 years old. They are spread throughout the country. The members mostly interact through social media platforms. From collecting funds to building a home, the group is dedicated to spreading hope and making a positive impact in the lives of those in need. The group started in Thimphu, and one of its notable contributions include renovating the house of an elderly woman and providing her with necessities. Recently, the youth group helped a mother sustain her stay in Thimphu to look after her sick daughter in the hospital. While they are not the only group engaged in such an initiative, what sets them apart is they refrain from posting their activities on social media platforms, citing a commitment to safeguard the anonymity of those they help. We are thinking of launching a website of our group if possible, and then we are also trying to maximize our member base. Currently, our members are collecting around ngultrum 50 or 100 a month, and from this collected amount, we carry out various projects across all the dzongkhags where our members are currently available. People who are aware of their initiatives say that Semthun Shide Shapdu is a prime example for the youths to initiate solutions instead of waiting for the government to intervene. ཏེ་ཨ་ནི་ན་གཞོན་འདི་ཚུ་གིས་ཁོང་ར་གི་འགོ་འདྲེན་འཐབ་སྟེ་སྦེ་མ་དངུལ་འདི་ཚུ་གཞུང་ལས་ It is a group of youth who initiate social welfare activities by raising funds among themselves without relying on the government. The group helped raise funds for 12 underprivileged students studying at Pachu Lower Secondary School in Chukha. ཆུ་ཁ་རྫོང་ཁག་གི་འོག་ལུ་ཡོད་པའི་པ་ཆུ་སློབ་གྲྭ་ཆུང་བ་ནང་ལུ་ཁོང་གིས་ཆ་རོགས་མ་བཏུབ་བཏུབ་མཛད་ཟེར་ཞུ་ནི་སྦེ་ཨིན་ལགས། Like any undertaking, the group is facing its own set of challenges. Well, we are a new youth group association. Therefore, one of our major challenges is that we are not very well known to the public. And secondly, another major challenge is that our group does not have many funds, which is a similar issue shared by many similar groups. And in our case, we are trying our best to raise the fund amongst our own members. However, our biggest issue comes in the fact that many of our members are young. Some of them are high school students, many of them are in colleges. However, we also have some members who are overseas. One big challenge that we are facing right now is many of our members are not earning at the moment. They are mostly students. So even with the sustainability of the fund and the member, we are facing a big challenge with that. And we are trying to make sure that our projects are being visible to the community so that people who are actually trying to help and be an agent of change in the community will also try to contribute. Despite everything, the group has been able to undertake 18 projects to help underprivileged communities since its inception. That's such a heartwarming story. Now let's take a look at the headlines once again. Landmark water project resolves Gelephu Thromde's persistent water crisis. And more than 230 youth come together to help the needy. In weather forecast from the National Centre for Hydrology and Meteorology, tomorrow will be mostly cloudy across the country, with light rainfall and snowfall expected in high altitude areas in the north, west and isolated central parts. Light rain is also expected over a few places in the south. And Friday and Saturday will likely remain partly cloudy. That brings us to the end of tonight's bulletin. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for joining us. The Khesar Gyalpo University of Medical Sciences of Bhutan announces vacancies for the post of one Director, Planning and Human Resources, one Chief ICT Officer, one Senior Planning Officer, one Research Assistant, one Lecturer, Midwifery and Nursing, one Lecturer or Associate Lecturer, Nursing, one Lecturer, Anatomy, one Laboratory Technician, and one Administrative Assistant 3. For further details, please log on to www.kgumsb.edu.bt or contact Miss Anjana Pradhan at 02328999 or extension number 2131 during office hours. The Dzongkhag administration in Chukha informs that the sixth annual Moenlam Chenmo will be held at Gedu Moenlam Chenmo Hall from 23rd till 27th of January 2024, corresponding to 13th till 17th day of the 12th month of the Bhutanese calendar. On the 28th of January 2024, there will be Japche and the Tshewang to general public. The event will be presided over by the Tshoki Lopen of the Zhung Dratshang, and all devotees are cordially invited to receive the blessing. The Bhutan Development Bank Limited announces the shortlisted candidates for various positions. The shortlisted candidates are advised to report at NRDCL Hall, Thimphu for written exam on 22nd of January 2024. Candidates are advised to bring your original CID and calculator each for written exam. For further information, please log on to www.bdb.bt. The Gyalsung issues the urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters at 1717-2828. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02-336454 or 336523 during office hours. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Nga Lusung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Nga Lusung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients, seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒནམ་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ། ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིང་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་མགུ་ལས་ར་ཡོད་མི་འདི་ཏེ་ཚེ་རིང་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Mtsho Gar Mtsho. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་གི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་ནི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་10་དེ་ཅིག་གིས་བཟའ་ནི་གི་ནི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་དེ་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེ་མདོས་ཟེར་སླབ་ཨིན་ལགས། ཏེ་མེ་མདོས་ཟེར་སླབ་པའི་གི་ཏེ་ནི་འོ་ད་ཨ་ནི་ལུ་ཡང་ཏེ་མེ་མདོས་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་ཁྲ་ཁྲ་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་གྲུབ་དྲན་རྟེན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་ར་ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆུ་འགྱོ་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་སླབ། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་ཙམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཕྱུར་པ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན། ཨ་ནཱ་མར་ཆུ་ཁ་ཨིན། ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོ་མེད་ནོ་ཡོད་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས། ཁྱིམ་ཨ་ནི་པ་ལི་ཟེར་སླབ་ཨིན་ལགས། པ་ལི། ཏེ་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས། ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་འདི་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ད་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒང་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་མཐར་ར་ལོག་རྡོ་ཚོགས་ལ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. for it is a clear indication that the The urgent final notice for Gyalsung training registration. This notice serves as an official and urgent final notice for registration, specifically directed towards Bhutanese born in 2005 but have not yet completed the registration. It is of utmost importance that you promptly fulfill the registration requirements by the 15th of February 2024. Failure to comply will result in your inactions being deemed as an offense. Consequently, penalties or sentences, or both, as prescribed in the Gyalsung Act of the Kingdom of Bhutan 2022, will be applicable. If you encounter any doubts or difficulties while completing the registration process, please reach out to the Registrar, Gyalsung Headquarters, at 1717-2828. The Royal University of Bhutan announces the vacancies for the post of one planning officer and one caretaker cum cleaner. Details on eligibility criteria, position and position level, and placement are provided on their website. Eligible candidates are required to submit applications via online portal ims.rub.edu.bt within 26th of January 2024 at 5 p.m. For more information, please log on to www.rub.edu.bt or contact 02-336454 or 336523 during office hours. The Bhutan Hyundai Equipment would like to inform all our past and potential customers that we are giving a special price offer at 6,450,000 ngultrums for Hyundai Excavator R21 for stock clearance, with only two units left at stock. The actual selling price was 6,722,350 ngultrums. Now we are giving a discount amount of 272,350 ngultrums. For bookings, contact us at 77908080 or 77757171 or 77460681. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +919931729603 or pharmacy at +919523244358 or nurse at +919934469023. As we ring in the new year, here is what's coming up in January 2024. To commemorate Nyilo, Lole by Yeshe Tsheyang will be aired on Ngalo Sung Chitang. Lole means prosperous year, and it's also referred to the special performances conducted by groups of children on the eve of Nyilo, on air on January 2nd at 2 p.m. We are also thrilled to rebroadcast the documentary Lole Lole, produced by the Tarayana Foundation and Folk Heritage Museum, also on January 2nd at 6:30 p.m. Next, the third place winner of our illustrated story contest, Tiger and Fox, written and illustrated by Pema Chezom, makes its Ngalo Sung Chitang premiere on January 4th at 2 p.m. And we are happy to premiere a book on children living with disabilities produced by the Paro College of Education, Dickie's Story, Embracing Disability with Courage, by Miss Ugyen Tshomo and Dr. Farida Serujul Haque, will be aired on January 18 at 2 p.m. To continue with the wonderful series by the National Library and Archives of Bhutan on Bhutanese intangible cultural heritage, learn the amazing process of crafting Bhutanese paper or desho in the third documentary titled Bhutanese Paper Making, on air on January 12th at 7 p.m. Take a dive into the complex world of oceans and biodiversity, produced by Unearthium. Find out how oceans are crucial for balancing our planet's ecosystems and about the amazing adaptations that help sea creatures thrive underwater. On air on January 26th at 7:30 p.m. And as a first collaboration with Bhutan Echoes, we present the 16th episode of Drukyul's Digital Salon featuring Linda Laming, author of Married to Bhutan and A Field Guide to Happiness. In this episode, Linda Laming unfolds her life in Bhutan, infusing humor and insight as she shares anecdotes that reflect the evolving landscapes of the country over time. On air on January 19th at 7 p.m. To find out more about our shows and other updates, do follow us on our social media pages so that you don't miss out on any of these amazing shows. Wishing all our viewers a very happy new year and happy Nyilo. BBS Channel 3, learn something.